དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་གཅིག་པུར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཟེར་ད་ཀུན་མཁྱེན་རིན་པོ་ཆེ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད། ད་མཐར་ཆགས་སུ་བཤད་པའི་གི་ནང་གསེས་ད་འབྲུག་པ་བཀའ་བརྒྱུད་ཀྱི་སྐོར་ཨིན། ད་དེ་ནང་ལུ་ཡང་ཏེ་ཡར་ལས་མར་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་གི་སྦེ་ཁོ་རའི་གི་སློབ་མ། ད་ལྷག་པར་དུ་དེ་ལས་སྐབས་སུ་བབ་པ་གདན་རབས་ནོར་བུའི་གི་ཕྲེང་བ་ཟེར། ཏེ་དབོན་རས་དར་མ་སེང་གེ་ལས་མར་སྦེ་སེང་གེ་མཚན་དགུ། ཏེ་རིགས་གསུམ་རྣམ་འཕྲུལ་ད་ཨ་ནི་འདི་ཚུ་རིམ་པ་བཞིན་དུ་བཤད་པའི་གི་ནང་གསེས། ད་ད་རིས་ཏེ་ད་འཇམ་དབྱངས་ཀུན་དགའ་སེང་གེ་གི་སྐོར་འདི་ད་ཁ་ཙ་མཇུག་བསྡུ་ཡི་སྨོ་ལགས། ད་ཨ་ནི་ཀུན་དགའ་སེང་གེ་གི་སློབ་མ། འཇམ་དབྱངས་ཀུན་དགའ་སེང་གེ་སློབ་མ་མཁན་པོ་རྡོ་རྗེ་རིན་ཆེན་དང་བླ་ཆེན་བསམ་གྱིས་ཁ་ཆེ་ཟེར་མི་འདི་ཨིན་མས། ད་གཙོ་བོ་འདི། ད་བླ་ཆེན་བསམ་གྱིས་ཁ་ཆེ་ཟེར་མི་འདི་ཧེ་མ་ཁོ་ཆོས་ལུགས་བོན་པོ་ཨིན་ཟེར་མ་པ་ཁ་ཙ་ཞུ་བ་སྨོ། ཏེ་ད་ཆོས་ལུགས་བོན་པོ་ཨིན་ཏེ་འབད་ས་ཅིག་རུང་ཏེ་འཇམ་དབྱངས་ཀུན་དགའ་སེང་གེ་གི་ཞལ་མཇལ་བ་ཙམ་ཅིག་གིས་ཏེ་རྟོགས་པ་མངོན་དུ་གྱུར་ཏེ་གི་སྦེ་ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ཁོ་ང་བཅས་ར་འཇམ་དབྱངས་ཀུན་དགའ་སེང་གེ་གི་སློབ་མ་སྦེ་འགྱོ་འགྱོཝ་ཨིན་ཟེར་མས་པ། དེ་འབད་ནི་འདི་གིས་ད་ཁོ་སློབ་མའི་གི་གཙོ་བོ་སྦེ་འོང་མི་འདི་ད་མ་པ་སྐུ་ཚེ་སྨད་ཀྱི་སློབ་མ་ཨིན་མས་ལགས། ད་ཨ་ནི་མས། ད་ཨ་ནི་གཉིས་གཙོ་བོ་གྱུར་པའི་གི་ཁར་ལུ་གཞན་ཡང་ལྷ་ཁབ་འཇིག་རྟེན་བློས་བཏང་ཟེར་མི་འདི་ཚུ་ཡང་ཏེ་ང་བཅས་ར་བཀའ་བརྒྱུད་བླ་མའི་གི་གྲལ་ལུ་ཏེ་ད་གྲུབ་པ་ཐོབ་པའི་གི་གང་ཟག་ཏེ་ལྷ་ཁབ་འཇིག་རྟེན་བློས་བཏང་གིས་མཛད་པའི་གི་ཏེ་ང་བཅས་ར་བཀའ་བརྒྱུད་བླ་མའི་གི་གསོལ་འདེབས་འདི་ཚུ་ཡང་འདུག། ད་ཨ་ནི་ཚུ་ཨིན་པས་ལགས། ད་དགུང་ལོ་34ལ་ཟེར་ཏེ་འཇམ་དབྱངས་ཀུན་དགའ་སེང་གེ་དགུང་ལོ་34ལུ་དགོངས་པ་རྫོགསཔ་མས། ད་ཨ་ནི་འདི་ཆོས་རྗེ་གཙང་པ་རྒྱ་རས་ཁོ་རའི་གི་སྤྲུལ་པ་ཨིན་ཟེར་ཡོངས་གྲགས་ཀྱི་དེ་སྦེ་ཨིན་ཟེར་མས་ལགས། དེ་ལས་ད་འཇམ་དབྱངས་ཀུན་དགའ་སེང་གེ་གི་སློབ་མ་དེ་ལས་བློ་གྲོས་སེང་གེ་འདི་ལྷོར་འཁྲུངས་ཟེར་ད་དར་མ་ཀུན་མཁྱེན་གྱི་ད་མར་ཞུ་ད་གི་སྨ་རེ་ལགས། ད་ལོ་ཁོ་ནཱ་འཁྲུངས་ནི་འདི་ནཱ་ང་བཅས་ཀྱི་འབྲུག་ལུ་འཁྲུངས་འཁྲུངསམ་མས། ལྷོར་ཟེར་བའི་སྐབས་སུ་དེའི་སྐབས་སུ་ལུ་འབྲུག་རྒྱལ་ཁབ་ཟེར་བའི་གི་ཐ་སྙད་མེད་པ། ད་ཨ་ནི་གིས་ཤེས་ལགས། ཏེ་འབྲུག་རྒྱལ་ཁབ་ཟེར་མི་འདི་ག་གིས་བཟོ་བཟོཝ་ཨིན་ན། ད་ཨ་ནི་འབདཝ་ད་ལུ་ད་དེ་ཚུ་ཏེ་ལོ་རྒྱུས་སླབ་ད་ལུ་ཏེ་ལེ་ཤ་འགྱོཝ་མས་སྨོ་ཤིག་ལགས། ཏེ་ད་འཇམ་དབྱངས་ཀུན་དགའ་སེང་གེ་ལྷོར་འཁྲུངས། ཡབ་ཤེས་པ་ལྔས་ཟེར་ད་ཡབ་འདི་དགུང་ལོ་34ལས་དགོངས་པ་རྫོགས་སོང་། འཇམ་དབྱངས་ཀུན་དགའ་སེང་གེ། ཨ་ནི་འབད་ནི་འདི་གིས་ཡབ་ཆེན་རིན་པོར་འགྲོ་ཡི་གི་དཔོན་པོ་ཀུན་དགའ་སེང་གེ་ཟེར་ད་ཁོང་ར་ལུང་གི་མི་བརྒྱུད་ལས་ཕར་ད་ང་བཅས་ར་གཙང་པ་རྒྱ་རས་ཁོ་རའི་གི་མི་རབས་ལས་ཕར་གྱེས་གྱེས་པའི་གི་དེ་ལས་ཧ་ལམ་ཏེ་ཕར་ཏེ་ཅིག་ཁར་ལས་ཕར་གྱི་མས། ཚུར་གནམ་མེད་ས་མེད་བཅའ་དྲག་མེན་པ། ཏེ་ཡབ་ཆེན་རིན་པོར་འགྲོ་ཡི་གི་དཔོན་མི་དབོན་པོ་ཨིན་མས་ཚ་བོ། ད་ཀུན་དགའ་ཟེར་མི་ཅིག་གིས་དེ་ལས་གདན་ས་ད་གདན་འཛིན་འདི་ཁོ་འབད་ནི་སྦེ། ད་ཨ་ནི་སྦེ་གནམ་མེད་ས་མེད་ཀྱི་ཕུང་སློང་ཨ་ནི་སྦེ་འབད་དེ་གདན་ས་ལུ་ཡང་སྟབས་མ་བདེཝ་ལེ་ཤ་བྱུང་ཡི་ཟེར། ད་ཨ་ནི་གི་སྐབས་ལུ་ཏེ་ར་ལུང་གི་ཆོས་གཞིས་ཏེ་ལེ་ཤ་ཅིག་ར་ད་ཨ་ནི་གི་སྐབས་སུ་ཤོར་ཤོར་འོང་ནི་མས་ལགས། ཏེ་ཆོས་གཞིས་ཕལ་ཆེར་བཏང་ནི་འདུག་པ་སྨོ། ད་ཡབ་ཆེན་རིན་པོར་འགྲོ་ཡི་དབོན་པོ་ཀུན་དགའ་སེང་གེ་ཟེར་བ་ཞིག་གིས། དེ་ལས་ཁོ་ཡང་སེང་གེ་མཚན་ཅན་དགུ་ཡི་གྲལ་ཁར་ཨེ་ད་ཅ་ཅ་འོང་ནི་མས། ཨིན་མས། ག་ཅི་ཏེ་ང་ཡང་སེང་གེ་ཨིན་ཟེར། ཏེ་ཧེ་མ་ཨ་ནི་མི་ལོ་རྒྱུས་ཅིག་ཡོད་པ། ཕྱི་གི་བློན་པོ་ཟླ་བ་ཚེ་རིང་གི་ཡིག་ཚང་ནང་ལུ་ད་རུང་ཟླ་བ་ཚེ་རིང་གཞན་ཅིག་ཡོད་པས་པས། དེ་ལས་ཊེ་ལི་ཕོན་རྐྱབ་རྐྱབ་མས་ཕྱི་གི་བློན་པོ་ཟླ་བ་ཚེ་རིང་གིས། ཏེ་ཁྱོད་ཕར་ལས་མས་ནཱ་ལས་ཕར་ཊེ་ལི་ཕོན་རྐྱབ་པས་པས། ཏེ་ནཱ་ལས་ཕར་ཕོན་འཐུ་མི་འདི་གིས་དྲིས་དྲིསཔ་མས། ཕར་ལས་སླབ་མི་ག་ཨིནམ་ཟེར། ང་ཟླ་བ་ཚེ་རིང་ཨིན་ཟེར། ནཱ་འཐུ་མི་འདི་གིས་སླབ་མི་ལུ་ང་ཡང་ཟླ་བ་ཚེ་རིང་ཨིན་ཟེར། ད་ཨ་ནི་བཟུམ་སྦེ་མས། ཏེ་ད་ཁོ་ཡང་སེང་གེ་མཚན་ཅན་དགུ་ཡི་གི་གྲལ་ལུ་ཏེ་ཨེ་ད་རྐྱབ་ནི་སྦེ་ཏེ་འབད་འབདཝ་འོང་ནི་མས་ལགས། ད་ཨ་ནི་གདན་ས་ཐོབ་པའི་གི་རེ་བ་གིས་ཏེ་དེ་ལས་ཕུང་སློང་སྟེ་གི་སྦེ་ཏེ་གདན་ས་ལུ་སྐྱོན་ལེ་ཤ་ཅིག་རྐྱབ། དེ་ལས་ཆོས་གཞིས་ཏེ་ར་ལུང་གི་ཆོས་གཞིས་མང་ཆེ་བ་ཅིག་ཨ་ནི་གི་སྐབས་སུ་ཤོར་ཤོརཝ་ཨིན་ཟེར། ད་ཆོས་རྗེ་རང་མཁན་པོ་དང་བླ་ཆེན་པའི་གདན་སར་སྤྱན་དྲངས་ནས་ཟེར། ད་ཨ་ནི་ང་བཅས་ར་འཇམ་དབྱངས་ཀུན་དགའ་སེང་གེ་ད་ཆོས་རྗེ་ཆོས་རྗེ་ཟེར་མི་འདི་ཏེ་ང་བཅས་ར་ཁྲི་རབས་སྐབས་སུ་རྗེ་རིན་པོ་ཆེ་ཟེར་འོང་མས་སྨོ། ཡར་ར་ལུང་གི་གདན་འཛིན་གྱི་མཚན་ད་ཡར་ཁྲི་ཐོག་ལུ་བཞུགས་ད་ཆོས་རྗེ་ཟེར། ཁྲི་རབས་སྐབས་སུ་ལུ་ཏེ་ང་བཅས་ར་རྗེ་རིན་པོ་ཆེ་ཟེར། ད་ཨ་ནི་སྦེ་འོང་ནི་འདི་ཁོང་ར་ཡར་ཞེ་ས་གི་ཚིག་ཨིན་ལགས། ད་ཆོས་རྗེ་འཇམ་དབྱངས་ཀུན་དགའ་འཇམ་དབྱངས་བློ་གྲོས་སེང་གེ་ད་ང་བཅས་ཀྱི་ལྷོ་ལས་ཡར་ང་ད་བ་ཅིག་དགུང་ལོ་6ཨིན་ན་ཨ་ནེམ་ཅིག་ཁར་གདན་འདྲེན་ཞུ་ཞུཝ་ཨིན་མི་ཚུལ་ཅིག་ཡོད་པ། ད་ཨ་ནི་འབདཝ་ད་ལུ་ཏེ་འབྲུག་ཡར་དེའི་སྐབས་ལུ་འཇམ་དབྱངས་ཀུན་དགའ་སེང་གེ་གི་སློབ་མ་ད་ཡོད་ན་མེད་ན་ཏེ་ར་ལུང་དང་དེ་ཚུ་ཏེ་ཕར་ཚ་བོ་འདི་ཚུ་གི་ལག་པར་མ་སྤྲོད་པར་འདྲེན་འདི་སྦེ་བདག་འཛིན་འབད་མི་འདི་ཏེ་བླ་ཆེན་བསམ་གྱིས་ཁ་ཆེ་དང་མཁན་ཆེན་རྡོ་རྗེ་རིན་ཆེན་ཨིན་དོ་མས་ལགས། ད་ཨ་ནི་ཁོང་གིས་དེ་ལས་འདྲེན་འདི་སྦེ་བདག་འཛིན་འབད། དེ་ལས་ནཱ་ལས་ཡར་རོགས་འཇམ་དབྱངས་ཀུན་དགའ་སེང་གེ་ཁོ་རའི་གི་སྲས་ཏེ་བློ་གྲོས་སེང་གེ་ཡང་ཏེ་ད་གདན་འདྲེན་ཞུ་ཨིན་མས། ཆོས་ཀྱི་ཕྲིན་ལས་ཆེ་བར་བྱུང་ཟེར། ད་འགྲོ་དོན་རྒྱ་ཆེན་པོ་བྱུང་ཡི་ཟེར་མས། བློ་གྲོས་སེང་གེ་ད་རྣམ་ཐར་རྒྱས་པ་ཕར་བཤད་གེ་ལགས། ད་སློབ་མ་ཟེར། ད་ཨ་ནི་འཇམ་དབྱངས་བློ་གྲོས་སེང་གེ་གི་སློབ་མ་ཏེ་ཇོ་ནང་པའི་གི་ཞལ་སློབ་ཟེར་ཧེ་མ་རོགས་ ཆོས་ལུགས་གྲུབ་མཐའ་ཇོ་ནང་པ་ཨིན་མས། ཇོ་ནང་པའི་གི་ཞལ་སློབ་མཁྱེན་བརྩེ་རྟོགས་ལྡན་ཟེར་སླབ་ཨིན། དེ་ལས་དངོས་གཉེར་མ་ཟེར་སླབ་ཨིན་ཟེར། དམ་པ་དངོས་གཉེར་མ་ཟེར། ཨ་ནི་དུས་འཁོར་ལུ་གནམ་མེད་ས་མེད་མཁས་དྲགས། ཏེ་དེ་ལས་ཨ་ནི་དུས་འཁོར་གྱི་ཉམས། ཏེ་དུས་འཁོར་གྱི་གཞུང་ལས་བཤད་པའི་གི་ཉམས་འདི་ཚུ་ཡང་མཐར་ཕྱིན་པ་ཅིག་གིས་དེ་ལས་འཇམ་དབྱངས་བློ་གྲོས་སེང་གེ་གི་ཞབས་ས་ལུ་ཏེ་བཅརཝ་ད་ལུ་ཏེ་རྟོགས་པའི་གི་ཡེ་ཤེས་འཁྲུངས། དེ་ལས་ཨ་ནི་སྐུ་ལུས་མ་སྤངས་པར་ཏེ་ད་ཨ་ནི་ག་ཅི་ལོ། མཉམ་མེད་མཁྱེན་བརྩེ་རྟོགས་ལྡན་ཟེར་མི་འདི་འོང་། སྐུ་ལུས་མ་སྤངས་པར་དེ་ལས་ཡར་ད་ལྟོ་བོད་ག་ཅི་ལོ་གངས་བཟང་གི་མཆོད་གནས་སུ་ད་ལྟོ་ཡང་སྐུ་ལུས་མ་སྤངས་པར་བཞུགས་པ་འདི་ཨིན་ཟེར་མས་ཁོ་གིས་ལོ། དེ་ལ་ཞལ་སློབ་གྲུབ་ཆེན་བློ་གྲོས་མཆོག་ལྡན་དཀོན་མཆོག་བསམ་གྲུབ་དང་ཟེར། ད་གྲུབ་ཆེན་བློ་གྲོས་མཆོག་ལྡན་དཀོན་མཆོག་བསམ་གྲུབ་མཁས་གྲུབ་ལེགས་པ་རིན་ཆེན་ཟེར། ད་ཁོང་གསུམ་ང་ལྟ་བ་ཅིན་ཁོང་གསུམ་སོ་སོ་སྦེ་རྩིས་དགོཔ་བཟུམ་ཅིག་འདུག་མེན་ན། དེ་ནང་ལུ་གཅིག་ཁར་བཟུམ་སྦེ་ཡར་སོང་སྨོ་ཤིག། གཅིག་ཁར་བཟུམ་སྦེ་ཡར་སོང་འདུག། དེ་ལས་ཨ་ནི་མས། དེ་ལས་ཞལ་སློབ་འདི་གྲུབ་ཆེན་བློ་གྲོས་མཆོག་ལྡན། གྲུབ་ཆེན་དཀོན་མཆོག་བསམ་གྲུབ། ཨ་ནི་ཁོང་སོ་སོ་ཨིན་མས་ལགས། ཀུན་མཁྱེན་ནང་འབདཝ་ད་ལུ་དེ་ལས་ཨ་ནི་སྦེ་འདུག་པ་སྨོ། དེ་ལ་ཞལ་སློབ་ཟེར་བའི་སྐབས་སུ་ལུ་དེ་ལས་དེ་ལ་ཞལ་སློབ་ཟེར་བའི་སྐབས་སུ་ང་ལྟ་བ་མཉམ་མེད་མཁྱེན་བརྩེ་རྟོགས་ལྡན་གྱི་སློབ་མ་འོང་ནི་མས་ང་ལྟ་བ་ཅིན། ཏེ་མཉམ་མེད་མཁྱེན་བརྩེ་རྟོགས་ལྡན་གྱི་སློབ་མ་ད་མཉམ་མེད་མཁྱེན་བརྩེ་རྟོགས་ལྡན་འདི་བློ་གྲོས་སེང་གེ་ཁོ་རའི་གི་སློབ་མ་ཡོད་ན་མེད་ན་དེ་སྦེ་བཞག། ད་ཨ་ནི་ལུ་སློབ་མ་ཏེ་ག་ཡོད་ས་ཞལ་སློབ་གྲུབ་ཆེན་བློ་གྲོས་མཆོག་ལྡན། དེ་ལས་དཀོན་མཆོག་བསམ་གྲུབ། དེ་ལས་མཁས་གྲུབ་ལེགས་པ་རིན་ཆེན་གསུམ། ད་ཨ་ནི་གསུམ་བྱུང་བྱུངམ་ཨིན་ཟེར། ད་ཆོས་རྗེ་བློ་གྲོས་སེང་གེ་ཁོ་ར་དགུང་ལོ་46་ལུ་ཏེ་དགོངས་པ་རྫོགས། ད་ཁོ་ཁོ་རའི་གི་ཡབ་འཇམ་དབྱངས་ཀུན་དགའ་སེང་གེ་གི་སྤྲུལ་པ་སྦེ་བརྩིཝ་ཨིན་ཟེར་མས། ད་དེ་ཚུ་འཕགས་མཆོག་རྣམས་ཀྱི་ཐུགས་རྗེའི་འཕྲུལ་ཆེན་པོ། འཇིག་རྟེན་གསུམ་ན་ང་ཡི་སྙིང་པོ་ཡིན་ཟེར་ང་བཅས་ཀྱིས་ཝའི་ཏེ་ག་དེ་སྦེ་ན་ཡབ་ཀྱི་སྤྲུལ་པ་ཏེ་སྲས་སྦེ་ག་དེ་སྦེ་བྱོན་མི་ན་ཟེར། ད་ཨ་ནི་བཟུམ་ཧེ་མ་རོགས་ལེ་ཤ་བྱོན་ནུག་ལགས། ཏེ་དེ་ཚུ་ཕར་ས་ཐོབ་པའི་གི་འཕགས་པ་འདི་ཚུ་གིས་ཏེ་གདུལ་བྱ་གང་ལ་གང་འདུལ་གྱི་མཛད་པ་ཨིན་མས། ཏེ་ད་ང་བཅས་ར་སྐད་ཅིག་མ་དང་བསྐལ་པ་མཉམ་མཚུངས་མེད། ད་ཨ་ནི་འདི་ཚུ་གི་གྲུབ་པའི་གི་རོལ་རྩེད་ཨིན་པས་པ། ད་ཨ་ནི་ལུ་ང་བཅས་ཀྱིས་དོགས་པ་ཟ་ནི་མེད་པར་ཨ་ནཱ་ལུ་གསང་བ་བསམ་གྱིས་མི་ཁྱབ་པ་ཟེར། ད་ཨ་ནི་སྦེ་བཤདཔ་ཨིན་པས། ད་ཨ་ནི་འབདཝ་ད་ལུ་ཡབ་ཉིད་ཀྱི་སྤྲུལ་པ་ཡིན་ཟེར་ཟེར། ད་ཨ་ནཱ་བཞག་དགོ་པས་ལགས། ད་ཕར་བློ་གྲོས་སེང་གེ་གི་རྣམ་ཐར་རྒྱས་བཤད་དགོ་པས་ད་སྨོ་ཤིག། ད་འཇམ་དབྱངས་བློ་གྲོས་སེང་གེ་འདི་ཏེ་ཡབ་འདི་ཏེ་ཁ་ཙ་ཞུ་མི་གི་འཇམ་དབྱངས་ཀུན་དགའ་སེང་གེ། ད་ཡུམ་འདི་ཏེ་ནཱ་འཇམ་དབྱངས་བློ་གྲོས་ཀུན་དགའ་སེང་གེ་ང་བཅས་ཀྱི་འབྲུག་ལུ་ཏེ་བྱོན་མི་གི་སྐབས་ལུ་ཏེ་ནཱ་ལས་གསང་ཡུམ་བཞེས་ཏེ་གི་སྦེ་ཏེ་སྲས་ནཱ་འཁྲུངས་འཁྲུངསམ་མས་པ་བློ་གྲོས་སེང་གེ། ད་ཨ་ནི་འབདཝ་ད་ལུ་ཡུམ་འདི་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་གི་གདུང་བརྒྱུད་ལས་བྱོན་མི་གི་སློབ་དཔོན་དཔལ་ལྡན་སེང་གེ་ཟེར་མི་ཅིག་ཡོད། ཨ་ནི་གི་སྲས་མོ་བུད་མེད་ཀྱི་ཡོན་ཏན་33་དང་ལྡན་པ་ཡེ་ཤེས་མཁའ་འགྲོ་གི་མཚན་དང་ལྡན་པ་ཏེ་བཀྲ་ཤིས་ལྡན་ཟེར་མི་འདི་གི་སྲས་ལུ་ཏེ་ང་བཅས་ནཱ་ལྷོ་ད་ལྟ་དགོན་པ་ཅིག་ནང་འཁྲུངས་འཁྲུངསམ་ཨིན་མས། ད་ནཱ་དགོན་པ་འདི་གི་མིང་ཝང་རི་ཁ་ཟེར་འདུག། ད་ཝང་རི་ཁ་ཟེར་མི་འདི་ག་ཏེ་ལས་འབད་ན་ད་རེས་ནངས་པ་ང་བཅས་ཀྱིས་མེན་མི་གོ་ཡ། ཝང་རི་ཁ་ཟེར་ཨིན་མས། ད་ཨ་ནཱ་ལུ་འཁྲུངས་འཁྲུངསམ་ཨིན་ཟེར་འདུག། ད་རབ་བྱུང་དྲུག་པའི་གི་ཤིང་བྱ་ལུ་འཁྲུངས་འཁྲུངསམ་ཨིན་པས། ཧ་ལམ་དུས་རབས་14་པའི་ནང་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ངོ་མཚར་བའི་རྟགས་དང་བཅས་ཏེ་གི་འཁྲུངས་ཏེ་གི་སྦེ་དེ་ལས་ཏེ་ནཱ་ལུ་འཁྲུངས་ས་ཅིག་ནང་ལས་དེ་ལས་ཏེ་ནཱ་ཡོད་མི་འདི་ཚུ་གིས་ཏེ་རུང་ད་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་མས་སྨོ། ཏེ་ད་དཔལ་ལྡན་འབྲུག་པའི་གི་གདུང་ཨིནམ་ལས་བརྟེན་ཏེ་གི་ཏེ་གཙང་སྦྲ་དང་ཞབས་ཏོག་འདི་ཚུ་ཕུན་སུམ་ཚོགས་པ་སྦེ་ཏེ་ལེགས་ཤོམ་སྦེ་ཏེ་ཞབས་ཏོག་ཞུ་སྐྱེད་སྲིང་། དེ་ལས་ཏེ་གསུང་ཁ་ངག་དག་ཙམ་ཅིག་གིས་ཏེ་ང་རྒྱ་གར་ནང་འབད་བ་ཅིན་བྲམ་ཟེ་ཆེན་པོ་ས་ར་ཧ་ཨིན་ཟེར། པཎ་ཆེན་ནཱ་རོ་པའི་གི་སྐྱེ་བ་ཨ་ནི་སྦེ་ལེན་ཡི་ཟེར། ཧེ་མ་སྔོན་གནས་རྗེས་དྲན་གྱི་ལོ་རྒྱུས་ཡང་ལེ་ཤ་ཅིག་ར་གསུངས་ཡི་ཟེར་མས་པ་ལགས། ཏེ་འཇམ་དབྱངས་བློ་གྲོས་སེང་གེ་འདི་ང་བཅས་ར་ཕྱིའི་འབྲུགཔ་མེན་སྨ་རེ། ཏེ་ཨ་ནི་སྦེ་བཞག། ང་བཅས་ནཱ་ལྷོ་མོན་པ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཡོན་ཏན་གྱི་གཞི་མ་ཏེ་ང་བཅས་ར་མར་ད་བཀའ་བསྒོ་སྦྱོར་ཀློག་རྩིས་ཐོ་འདི་ཚུ་ཡང་ཏེ་ངོ་མ་ར་ཡུམ་བཀྲ་ཤིས་ལྡན་ཟེར་མི་འདི་མཁས་དྲགས་ཅིག་ཡོད་དོ་མས་པ་ལགས། ད་ཨ་ནི་ཡུམ་གྱིས་སྦེ་བསྟེན་གནང་སྟེ་གི་སྦེ་དེ་ལས་ཏེ་དཀའ་ཚེགས་མེད་པར་མཁྱེན་ཡི་ཟེར་མས་ལགས། ཏེ་དགུང་ལོ་2་ལེན་མི་གི་སྐབས་ལུ་ཏེ་ད་ཁོ་དགུང་ལོ་2་བཞེས་པའི་སྒང་ལས་ཡར་ར་ལུང་ལུ་ཏེ་ཡབ་རྗེ་ཀུན་དགའ་སེང་གེ་འདི་དགོངས་པ་རྫོགས་སོ་ནུག་ལགས། ད་ཨ་ནི་ཡབ་རྗེ་ཀུན་དགའ་སེང་གེ་དགོངས་པ་རྫོགས། ཁོ་ནཱ་དགུང་ལོ་ཆུང་ཀུ་སྦེ། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ད་ཅི་ཡར་ཀུན་མཁྱེན་གྱིས་གསུངས་མི་གི་ཀུན་དགའ་སེང་གེ་ཟེར་མི་གཞན་ཅིག་འདུག་པ་སྨོ། ད་ཨ་ནི་གིས་ཏེ་ཡར་གདན་ས་ཐོབ་ནི་གི་རེ་བ་རྐྱབ་སྟེ་སེང་གེ་མཚན་དགུ་ཡི་གྲལ་ལུ་དབྱེ་ད་རྐྱབ་ཨ་ནི་གོ་མས་པ། ཏེ་ད་ཨ་ནི་འབདཝ་ད་ཡབ་ནཱ་བློ་གྲོས་སེང་གེ་དགུང་ལོ་2་བཞེས་པའི་སྒང་ལས་ཏེ་ར་ལུང་ལུ་ཏེ་ང་བཅས་ར་རྗེ་ཀུན་དགའ་སེང་གེ་དགོངས་པ་རྫོགས་སོ་ནུག་སྨོ་ཤིག། འཇམ་དབྱངས་ཀུན་དགའ་སེང་གེ། དེ་ལས་དགུང་ལོ་5། ཏེ་གཞིས་བྱེས་ནང་ར་བཞུགས་ད་ནུག། དགུང་ལོ་ལྔ་བཞེས་པའི་གི་གནམ་ལོ་འབད་བ་ཅིན་ས་མོ་གླང་གི་ལོ་ལུ་ཏེ་ད་ཅི་ཡར་ཀུན་མཁྱེན་ནང་གསུངས་དོ་བཟུམ་སྦེ་བླ་ཆེན་བསམ་གྱིས་ཁ་ཆེ་དང་ཏེ་མཁན་ཆེན་རྡོ་རྗེ་རིན་ཆེན་ཁོང་གིས་སྦེ་ཏེ་ཡར་གདན་འདྲེན་ཞུ་ཞུཝ་མས་པ། ད་ཨ་ནི་འབདཝ་ད་ལུ་ཏེ་ཡར་ར་ལུང་ལས་མར་ཏེ་གདན་ཞུ་ཏེ་ད་འོང་མི་འབད་བ་ར་ནཱ་ཨ་ལུ་འདི་གིས་མངོན་ཤེས་མཁྱེན་ཏེ་ཨིན་མས། ཏེ་མངོན་ཤེས་མཁྱེན་ཏེ་འབད་ཞིནམ་ལས་ཏེ་གསུངས་མི་ཟེར་མས། ད་འབདན་ད་ཉིནམ་ལྔ་དེ་ཅིག་གི་རྒྱབ་ལས་ཏེ་བོད་ལས་མར་ང་བཅས་འབོ་མི་འོང་དོ་སྨ་རེ་ཟེར། ཁྱེད་ཆ་ཁྱབ་ཆང་བཙོ་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་ཞག་དུས་ད་ཨ་ནི་སྦེ་འབདཝ་ད་ཞག་ཀྲིག་ཀྲི་འགྲིག་ཅི་ཟེར་མས་པ། དེ་ལས་ཏེ་གདན་ཞུ་འབད་མི་འདི་ཚུ་ཡང་ནང་ལུ་ལྷོད། དེ་ལས་ཏེ་མཇལཝ་ཅིག་ར་ཏེ་སྤྲུལ་སྐུ་འདི་གཞན་དང་མ་འདྲཝ་སྦེ་ཡོད་དོ་མས་ལགས། ཏེ་ཁོང་ཡར་ལས་མར་འོང་མི་འདི་ཚུ་ཡང་ཏེ་སྤྲུལ་སྐུ་མཇལཝ་ཅིག་སྤྲུལ་སྐུ་གི་ཞལ་མཚན་དང་དཔེ་བྱད་ཀྱིས་བརྒྱན་པ་འདི་ཞལ་མཇལ་མ་ཐག་ཏུ་ཏེ་རང་བཞིན་གྱིས་ཏེ་ད་རང་བྱུང་ལྷན་སྐྱེས་ཀྱི་ཡེ་ཤེས་འདི་ཚུ་ཡང་རང་བབས་སུ་སྐྱེས་ཏེ་གི་སྦེ་གི་ལུ་སྨྲ་མི་ཤེས་པའི་གི་དགའ་བ། དེ་བཟུམ་སྦེ་ད་ཁོང་ར་ནང་ལུ་ཏེ་གདན་འདྲེན་ཞུ་བར་འོང་མི་འདི་ཚུ་གི་ཏེ་སྣང་བ་ལུ་ཡང་མཐོང་སྣང་འདྲཝ་མ་འདྲཝ་རང་རང་སོ་སོ་གི་ཏེ་དེ་དང་འཁྲིལ་ཏེ་གི་སྦེ་མཇལ་ལོ་རྒྱུས་མས། ཏེ་སྤྲུལ་སྐུ་གིས་ཁོང་ཆ་ཁྱབ་རེ་རེ་ལས་ད་ཡབ་ཀྱི་སྤྲུལ་པ་ཨིན་ཟེར་གསུང་དགོ་མི་འདི་ཨ་ནི་མས་ལགས། སྤྲུལ་སྐུ་གིས་རེ་རེ་ལས་དེ་ལས་ཏེ་ཁོང་གི་མིང་མཁྱེན་ཏེ་གི་སྦེ་ཨིན་མས། དེ་ལས་ཏེ་ཨ་ནི་ཨ་ནི་ཁྱོད་མིང་ཨ་ནི་ཁྱོད་ཨ་ནི་ཨ་ནི་ཟེར། ཏེ་ཁྱེད་འདི་ཚུ་ཡར་ལས་མར་འོང་ཞག་ག་དེམ་ཅིག་ཡར་སོ་ཡི་ཟེར། ཏེ་ནཱ་ལས་ཆོས་རྫོང་པ་ཟེར་མི་འདི་གིས་ང་བཅས་ཞག་དྲུག་ཡར་སོ་ཡི་ལགས་ཟེར་ར་ལུང་ལས་འཐོན་ཏེ། ད་ཨ་ནི་འབདཝ་ད་ལུ་སྤྲུལ་སྐུ་གིས་གསུངས་མས་ཟེར་མས། རྒྱུ་མཚན་མེད། ཞག་གཅིག་ཞག་རོགས་མས་ཏེ། ཞག་གི་གྲལ་ཁར་བརྩི་ནི་མེད་ཟེར། ཏེ་གསུངས་ཏེ་གི་སྦེ་ད་ཁོང་ཆ་ཁྱབ་གནམ་མེད་ས་མེད་ཀྱི་ཏེ་ད་སྨོ་དཔལ་ལྡན་འབྲུག་པའི་གི་གདུང་ཨིན་པའི་གི་ཆ་ལས་ཅིག། དེ་ལས་ཁོང་རའི་གི་རྩ་བའི་བླམ་འཇམ་དབྱངས་ཀུན་དགའ་སེང་གེ་གི་སྤྲུལ་པ་ཨིན་མས་པ་ཏེ། ཨ་ནི་གི་ཆ་ལས་སྦེ་ཏེ་མོས་པ་ཚད་མེད་པ་སྐྱེས་ཏེ་གི་སྦེ་དེ་ལས་ཨ་ནཱ་ལས་ཡར་ཏེ་ད་ང་བཅས་ར་གཟའ་སྐར་འཕྲོད་སྦྱོར་ཏེ་བཟང་པོ་གི་ཉིནམ་ལུ་ཏེ་ད་ཏེ་ནཱ་ལས་ཡར་ད་བོད་ལུ་གདན་འདྲེན་ཞུཝ་ཨིན་པས། ཏེ་ནཱ་ལས་ཡར་ཕྱག་ཞུ་མི་དེ་ལས་རྟ་དེ་ལས་ཏེ་ང་བཅས་ར་ཏེ་ནཱ་ལས་ཡར་གྱི་ཁུར་ཆ་ལྷོ་གི་སོང་ཟེར་སླབ་མས། ང་བཅས་ནཱ་ལྷོ་ལས་ཐོན་མི་གི་ཏེ་ད་ཀ་ར་བུ་རམ་གྱི་སྟང་རྩེ་ཟེར་བ་ཅིན་དོ་དོ་སྦེ་དེ་ལས་ཚོ་དེ་ལས་རས། དེ་བཟུམ་སྦེ་ང་བཅས་འབྲུག་ལས་ཐོན་མི་གི་ད་འབྲུ་སྣ་གི་རིགས་འབྲས་ལ་སོགས་པ་ད་ལྷོ་རྩི་གི་རིགས་དཔག་ཏུ་མེད་པ་དང་བཅས་ཏེ་གི་སྦེ་དེ་ལས་ནཱ་ལས་ཡར་སྦེ་ཏེ་ནཱ་ཁོ་རའི་གི་ད་ཇོ་ཇོ་བླམ་དཔལ་ལྡན་སེང་གེ་ཡུམ་བཀྲ་ཤིས་ལྡན་ཨིན་མས་སྨོ། ད་ཡུམ་བཀྲ་ཤིས་ལྡན་འདི་ཕྱག་ཞུ་ཡར་ར་འགྱོ་འགྱོ་འོང་། ཏེ་ག་ཅི་སྨོ་ཟེར་བ་ཅིན་དེ་བ་ཏེ་སྤྲུལ་སྐུ་དགུང་ལོ་ལྔ་ཨིན་མས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཕྱག་ཞུ་ཡར་བཀྲ་ཤིས་ཏོག་ཁ་ཟེར་མི་ནང་ལུ་ཏེ་བླམ་དཔལ་ལྡན་སེང་གེ་ཁོ་ར་ཏེ་ཡབ་ཡུམ་སྲས་དང་བཅས་པ་གིས་ཏེ་ཡར་ཚུན་ཚོད་བཀྲ་ཤིས་ཏོག་ཁ་ཟེར་མི་ནང་ཚུན་ཚོད་ཏེ་ཞབས་སྐྱེལ་འོང་། དེ་ལས་ཏེ་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་བྱོན་ཏེ་ཕེབས་ལམ་གྱི་ཞག་བཞུགས་ས་འདི་ཚུ་ཡང་ཡར་ཏེ་ཚེ་ཐལ་ལོ་གསེར་ལུང་ལོ་ཟེར་མི་འདི་ཚུ་ནང་ཕར་ཏེ་ཡར་ལས་ཕར་གྱི་ས་མཚམས་ཀྱི་མིང་འོང་ནི་མས་ལགས། དེ་ལས་ཡར་ལས་ཕར་སྦེ་ཏེ་ད་སྟག་རི་སྟག་རི་ཟེར་མི་འདི་ང་བཅས་ར་ལྷོ་བོད་ཀྱི་ས་མཚམས་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ང་བལྟ་བ་ཅིན་གླིང་བཞི་གི་ནང་ལས་ཕར་འགྱོ་དོ་ཕོག་པས་ན་ག་དེ་སྦེ་ཨིན་ན་མ་ཤེས། ད་སྟག་རི། དེ་ལས་སྟག་རི་ལས་མར་སྦེ་འབད་ཞིནམ་ལས་ཏེ་མར་ར་ལུང་། དེ་ལས་ཡར་ལས་མར་ཏེ་ད་ཉི་རོ་སྟོད་ཀྱི་ཡུལ་འདི་ཚུ་ནང་མར་ཏེ་ཆ་མཉམ་ར་འོང་མི་གི་སྐབས་ལུ་ཏེ་ལམ་བདའ་ཏེ་ཁོང་རའི་གི་བསྟན་པའི་གི་སྦྱིན་བདག་ཏེ་གཡུས་ཁར་སྡོད་མི་ཚུ་གིས་ད་བསུ་བ་སེར་སྦྲེང་ཕེབས་བསུ་ཏེ་གནམ་མེད་ས་མེད་མཇལ་ཁ་ཞུ་མི་ཨ་ནི་སྦེ་འོང་། ཏེ་དེ་ལས་ལྷུན་གྲུབ་སྒང་ཟེར་མི་ནང་ལུ་ལྷོདཔ་ད་ལུ་ཏེ་མར་ར་ལུང་གི་ཏེ་ད་ང་བཅས་ར་གི་བདག་འཛིན་འབད་མི་དཔོན་ཏེ་མར་གྱི་གཉེརཔ་ཏེ་མི་ནང་གི་ད་གཡུས་ཁ་གི་འགོ་བདག་འདི་ཚུ་མས། ང་བཅས་ནཱ་འབད་བ་ཅིན་ད་རྒཔོ་ཕུལ་མི་ཨ་ནི་བཟུམ་འོང་ནི་མས་སྨོ་ཤིག་ལགས། ད་ཨ་ནི་འདི་ཚུ་གིས་ཏེ་ཨ་ནཱ་ལས་ཕེབས་བསུ་ཞུ། དེ་ལས་ཨ་ནི་བ་གསུངམ་མས་ཟེར་མས། ཨའུ་ཨ་ནི་གི་གཞིས་ཀ་འདི་ཏེ་ད་བཅོ་ཁ་ལེ་ཤ་ཅིག་ར་བཅའ་ནུག་ཟེར། ལྷུན་གྲུབ་སྒང་ཟེར་མི་འདི་ར་ལུང་གི་གཞིས་ཀ་ཨིན་འདུག་འོང་བ། ཏེ་ཧེ་མ་འབད་བ་ཅིན་དེ་མེན་པར་ཡོད་ཟེར་གསུངས་མི་ཨིན་ཟེར་ལོ་རྒྱུས་མས། དེ་ལས་ཏེ་ཨེན་ཏྲ་ཡ་ཟེར་མི་ནང་ལུ་ཕེབས། ཏེ་ད་དེ་ནང་ལུ་ཡང་ཏེ་ད་ག་ཅི་ལོ་ཨེན་ཏྲ་ཡ་ཟེར་མི་ནང་ཏེ་ཧེ་མ་ར་ལུང་གི་ཨ་ནི་ཡན་ལག་ཨིན་འདུག་འོང་བ་ཆོས་གཞིས། ད་ཨ་ནཱ་ལྷོདཔ་ད་ཡང་གསུངམ་མས་ཟེར་མས། ཨའུ་ཏེ་ད་ཧེ་མ་ཨ་ནི་ཚུ་ཏེ་གནམ་མེད་ས་མེད་ཀྱི་ང་བཅས་ར་ར་ལུང་གི་ཏེ་ཁོངས་གཏོགས་ཀྱི་ཏེ་མི་ཨིན། ཏེ་ད་ད་རེས་ནངས་པ་གནམ་མེད་ས་མེད་མིན་ནུག་སྨོ། མ་སྟོངམ་ཙམ་ཅིག་ར་ཨིན་མས་ཟེར་གསུངམ་མས་ཟེར། ལ་ར་སྙིགས་མའི་དུས་ཟེར་མི་འདི་ཨ་ནེམ་ཅིག་ཨིན་མས། ང་བཅས་ར་ཏེ་ད་ཆ་མཉམ་ར་མི་རྟག་པའི་གི་རང་བཞིན་ཨིན་མས་ཟེར། ནམ་རྒྱུན་ལུ་ཏེ་ག་དེ་སྦེ་འོང་ག་མི་ཤེས་པས་ཟེར། ད་ཨ་ནི་བཟུམ་གྱི་མི་རྟག་པའི་གསུང་འདི་ཚུ་ཏེ་དགུང་ལོ་ལྔ་སྦེ་བཞུགས་པའི་སྐབས་ལས་ར་ལས་ཏེ་ང་བཅས་ར་ཁོ་རའི་གི་ད་ཡོད་ན་མེད་ན་ཕྱག་ཞུ་མི་ཏེ་ད་ཁོ་རའི་གི་ལོ་ཡོངས་འཛིན་ཁོ་གིས་མཛད་དགོ་ལགས། མཁན་ཆེན་རྡོ་རྗེ་རིན་ཆེན་གྱིས་གཙོ་བོ་མཛད་པའི་གི་དེ་ལས་ནི་ལས་ང་བཅས་ར་མར་ཏེ་ར་ལུང་ལུ་ཡོད་པའི་གི་ད་མི་སྐྱ་དགེ་འདུན་པ་ད་ཨ་ནི་འདི་ཚུ་གིས་ད་ཡར་ལས་མར་བྱོན་མི་སྒང་ལས་ཏེ་ཉི་རོ་ལ་ཟེར་མི་ནང་ལུ་ཏེ་ཕེབས་པའི་སྒང་ལས་ཏེ་དེ་ལས་ཏེ་ད་ང་བལྟ་བ་ཅིན་བླ་ཆེན་བསམ་གྱིས་ཁ་ཆེ་དང་ཁོང་གིས་ཡར་ལས་མར་གདན་འདྲེན་ཞུ་བར་བཏང་མི་ བླ་ཆེན་བསམ་གྱིས་ཁ་ཆེ་འདི་ནཱ་བྱོན། མཁན་ཆེན་འདི་ནཱ་མ་བྱོན་འོང་ནི་མས། མཁན་ཆེན་འདི་ཡར་ར་ལུང་ལུ་ར་བཞུགས། མ་ད་ཡར་གྱི་གཙོ་འཛིན་མས་པ་ཏེ། ད་ཨ་ནི་འབདཝ་ད་ལུ་ད་ཨ་ནི་ཉི་རོ་ལ་ཟེར་མི་ནང་ལྷོདཔ་ད་ལུ་ར་ལུང་ལུ་ལྷོད་རནམ་ཅིག་ཁར་འོང་ནི་མས་ང་བལྟ་བ་ཅིན། ཨ་ནཱ་ལུ་དེ་ལས་མར་ལས་ཡར་ར་ལུང་ལས་ཀྱི་དེ་ལས་ཏེ་མཁན་ཆེན་གྱིས་གཙོ་བོ་མཛད་པའི་གི་ཏེ་མར་གྱི་མི་འདི་ཚུ་གིས་དེ་ལས་ཕེབས་བསུ་ཞུ་བར་བཅར་བཅརཝ་ཨིན་པས། ད་ཨ་ནཱ་ལུ་ཕེབས་བསུ་ཞུ་བར་བཅརཝ་ད་ལུ་དེ་ལས་རྗེ་བློ་གྲོས་སེང་གེ་གིས་མཁན་ཆེན་རྡོ་རྗེ་རིན་ཆེན་མཇལཝ་ཅིག་ར་ཕྱག་འཚལ། དེ་ལས་ཏེ་སྙན་གསོལ་འདི་ཚུ་ཡང་ལེགས་ཤོམ་སྦེ་ཝའི་ཏེ་ལེགས་ཤོམ་སྦེ་བཞུགས་ག་ཟེར། མཁན་རིན་པོ་ཆེ་ཟེར། ང་ད་རིས་དགའ་ཡི་ཟེར། ཏེ་ད་རིས་ཏེ་ད་ང་མཁན་ཆེན་དང་གཅིག་ཁར་མཇལ་ཏེ་དགའ་ཡི་སྨ་རེ་ཟེར། ཨ་ལུ་ལོ་ལྔ་ཨིན་མས། ཏེ་ཐང་ཁྲ་མཁན་ཆེན་གྱིས་ཕམ་མཛད། དེ་ལས་ཏེ་ཨོལ་ལྐོག་ཕམ་བཏབ། ཏེ་ཨ་ནི་སྦེ་ཏེ་ས་ཐབ་ཀྱི་འོག་བཀལ་ཏེ་ཨ་ནི་སྦེ་མཛད་མཛདཔ་ཨིན་མས་ཏེ། ཏེ་ཁོ་ར་ཡབ་ཀྱི་སྤྲུལ་པ་འབད་ནི་འདི་གིས་སྨོ་སྔོན་གྱི་བག་ཆགས་སད་དེ་ཏེ་མཁན་ཆེན་ཟེར་མི་ཚུ་ཧེ་མ་ཡབ་ཀྱི་སློབ་མ་ཡོད་ན་མེད་ན་ཨིན་མས་པ་ཏེ། ད་ཨ་ནི་སྦེ་ཏེ་དེ་ལས་ཏེ་མཁན་ཆེན་གནམ་མེད་ས་མེད་ཏེ་རང་དབང་མེད་པར་ཏེ་དད་པ་སྐྱེས་ཏེ་སྤྱན་ཆབ་འདི་ཚུ་ཕྱིས་བྱོན་མི་སྦེ་ད་ཨ་ནི་སྦེ་མཛད་ཅི་ཟེར་མས་ལགས། དེ་ལས་ཨ་ནཱ་ལས་ཏེ་ད་ཨ་ནི་མཇལཝ་ཙམ་ཅིག་ར་ཏེ་ད་ཡར་ར་ལུང་གི་མི་འདི་ཚུ་ཡང་ཏེ་རྒྱུད་ལུ་ཏེ་གནམ་མེད་ས་མེད་ཀྱི་དད་པ་དང་ངེས་འབྱུང་དཔག་ཏུ་མེད་པ་སྐྱེས་ཏེ་གི་སྦེ་ཨའོ་ད་དེ་འདི་ང་བཅས་ར་དཔལ་ལྡན་འབྲུག་པའི་གདུང་ལོས་ཨིན་ཟེར། འཇམ་དབྱངས་ཀུན་དགའ་སེང་གེ་ཁོ་ར་སྐུ་ངོ་མ་ར་ཨིན་མས་ཟེར། ད་ཨ་ནི་བཟུམ་མའི་གི་ཐུགས་ལུ་ངེས་ཤེས་འོང་ཚུགསཔ་སྦེ་ཏེ་ད་སྤྲུལ་སྐུ་ཟེར་མི་འདི་ཨ་ནི་སྦེ་བྱོན་དགོ་པས་སྨོ་ཤིག་ལགས། ངོ་མ་འབད་བ་ཅིན། དེ་ལས་ད་ཨ་ནི་འབདཝ་ད་ལུ་ད་ཨ་ཙི་འབདཝ་ད་ར་སྤྲུལ་སྐུ་གི་ལོ་རྒྱུས་ནང་ཕར་འཛུལ། དེ་ལས་སྤྲུལ་སྐུ་གི་ལོ་རྒྱུས་ནང་འཛུལ་དགོཔ་ལས་ང་བཅས་ར་དེང་སང་གི་དུས་དང་འཁྲིལ་སྤྲུལ་སྐུ་གི་ལོ་རྒྱུས་ནང་ལུ་ལེགས་ཤོམ་ཅིག་མི་ཐོན་མས་ལགས། ཨིན་མས་ལགས། ལེགས་ཤོམ་ཅིག་མ་ཐོན་མས་པ་ལས་དེ་ལས་རང་ལུ་རོགས་དེ་ནང་ལུ་སྤྲུལ་སྐུ་ཟེརཝ་ད་ལུ་རྣམ་པ་སྣ་ཚོགས་ལེ་ཤ་འདུག། སྤྲུལ་པའི་སྐུ་ལེགས་ཤོམ་ཡང་འདུག། བཟོ་བ་འདུག་སྨོ་ལགས། མ་པ་ལས་ར་སྤྲུལ་པའི་སྐུ་སྦེ་བྱོན་བྱོནམ་ཡང་འདུག། བཟོ་བཟོཝ་ཡང་འདུག། ད་ཨ་ནི་འབདཝ་ད་ག་ཡི་ལ་སྲིད་པའི་སྒང་ལས་ཏེ་གཅིག་གི་ཞོར་ཁར་རོགས་ཏེ་ད་གཞན་ལུ་ཡང་སྐུར་པ་བཏབ་ནི་ཉེན་ཁ་འདུག། ཨ་ནི་ང་བཅས་ར་གནམ་མེད་ས་མེད་གཟབ་གཟབ་འབད་དགོ་པས་ལགས། ཏེ་ང་བཅས་ཚོགས་མ་བསགས་པའི་ཁ་འབད་བའི་སྒང་ལས་དེ་ལས་ལེགས་ཤོམ་ཅིག་ང་བཅས་ཁ་ནང་ལས་མི་ཐོན་མས་སྨོ་ཤིག། ཆབ་གསང་ནང་འགྱོཝ་ད་ལུ་ཁྲིམས་ལེགས་ཤོམ་མི་ཐོན་དོ་བཟུམ་སྦེ་ཨིན་མས་པ། ད་གང་ལྟར་ཡང་དེ་ལས་ཏེ་ཡར་ལས་མར་ཏེ་ད་ཚོགས་པ་འདི་ཚུ་གནམ་མེད་ས་མེད་ཏེ་སྤྲུལ་སྐུ་མཇལཝ་ཅིག་ཐུན་མོང་མ་ཡིན་པའི་དད་པ་གིས་ཡར་ལས་མར་ར་ལུང་གཟིགསཔ་ཅིག། དེ་ལས་ཏེ་ཝའི་ང་བཅས་ར་ཆོས་རྗེ་གཙང་པ་རྒྱ་རས་ཀྱི་གདན་ས་མཇལ་ཡི་ཟེར་གསུངས་མས་ཟེར་མས། ད་དེ་ཁར་ཨ་ལུ་མས་ཡར་ལྷོད་ར་མ་ལྷོད་པས་ཧེ་མ་ལས། ཏེ་ཁོང་འདི་ཚུ་ཝའི་ག་ཅི་ག་ཅི་གསུངམ་ཨིན་ན་ཟེར་ཏེ་འབདཝ་ད་ལུ་ཏེ་ཕ་གི་འདི་ར་ལུང་མེན་ལགས་ཟེར་ཞུ་ཞུཝ་མས། ཨ་ལུ་འབད་ནི་འདི་གིས། དེ་ལས་ཏེ་དེ་ར་ལུང་ཨིན་ཟེར་གསུངས་མས་ཟེར་མས། དེ་ལས་ཡར་ཧེ་མ་ཨ་ནི་གཙང་པ་རྒྱ་རས་ཀྱིས་ད་ཐུགས་རྒྱ་སྤྱན་གསུམ་གྱི་ནང་ལས་ཏེ་ཐུགས་བཞུགས་སའི་གི་ར་ལུང་གི་ཏེ་སྒོ་མང་བཀྲ་ཤིས་སྒོ་མང་མཆོད་རྟེན་འདི་སྨོ་ལགས། ད་ཨ་ནི་གནམ་མེད་ས་མེད་བྱིན་རླབས་ཅན་སྦེ་བརྩིཝ་མས་པ། ཆོས་རྗེ་གི་གཙང་པ་རྒྱ་རས་ཀྱི་ཐུགས་འདི་ཨ་ནཱ་ཡོདཔ་ཨིན་ཟེར་ཡེ་ཤེས་སེམས་དཔའ་སྦེ། ད་ཨ་ནི་འབདཝ་ད་ལུ་ད་སྐུ་འབུམ་འདི་ཟེར་སྐུ་འབུམ་ཨ་ནི་ཏེ་བཀྲ་ཤིས་སྒོ་མང་འདི་ཧེ་མ་ལས་ཏེ་བཀྲག་མདངས་ཆེ་བ་སྦེ་ཡར་སོང་ནུག་སྨ་རེ་ཟེར་གསུངས་མས། ད་ཨ་ནཱ་ལས་དེ་ལས་ཏེ་སཾསྐྲྀཏ་ཀྱི་སྐད་ནང་སྦེ་ཕྲང་ཕྲང་དེ་ལས་ཏེ་ང་བཅས་ར་ཇི་སྙེད་སུ་དམ་ཏེ་བཟང་སྤྱོད་ཀྱི་ཡན་ལག་བདུན་པ་འདི་གསུངམ་ཨིན་པས་གསུངས་མས། ད་ཨ་ནི་གསུངམ་ད་ལུ་བསྟོད་པ་ལེ་ཤ་ཅིག་མཛད། ཏེ་ད་ཁོང་དེ་ནང་སཾསྐྲྀཏ་ནང་འབད་ནི་འདི་གིས་དེ་ལས་ཕྱག་ཞུ་མི་ཚུ་གིས་གང་ཡིན་གུ་ཡིན་ཧ་མ་གོ་བར་ཏེ་ག་ཅི་སྨོ་ལགས་ཟེར་ཞུཝ་ད་ཡང་དེ་རྒྱ་གར་གྱི་སྐད་ཨིན། ལོ་ཙཱ་བ་མེད་པ་ཅིན་ཁྱེད་ཀྱིས་མི་ཤེས་ཟེར་ད་ཨ་ནི་སྦེ་གསུངས་མས་ཟེར་མས་པ་ལགས། ཏེ་ད་སྐུ་ཆུང་ཀུ་སྦེ་བཞུགས་པའི་སྒང་ལས་ད་རྒྱ་གར་ནང་སློབ་དཔོན་ས་ར་ཧ་དང་ནཱ་རོ་པ་ལ་སོགས་པའི་གི་སྐྱེ་བ་བཞེས་པའི་གི་བག་ཆགས་སད་ནུག་པ། ད་ཨ་ནི་གིས་མས་པ་ལགས། ད་ཨ་ནི་འབདཝ་ད་ལུ་ཡར་གྱེན་ལོག་ཟེར་མི་ནང་ལྷོདཔ་ད་ལུ་ཨ་ལུ་འདི་གིས་གསུངས་མས་ཟེར་མས། ཨ་ནཱ་ལུ་ཆོས་རྗེ་གཙང་པ་རྒྱ་རས་སྐུ་འཁྲུངས་ས་ཨིན་ཟེར་ཨིན་མས། ད་ཨ་ནི་སྦེ་གྱེན་ལོག་ཟེར་ཏེ་ཆོས་རྗེ་གཙང་པ་རྒྱ་རས་ཨ་ནི་སྦྲ་ཅིག་གི་འགྱོ་བའི་སྦྲ་ཅིག་གི་ཨ་ནཱ་ལུ་འཁྲུངས་འཁྲུངསམ་འབད་དོ་བ་ཏེ་སྨོ་ཤིག། དེ་ལས་ད་ཨ་ནཱ་ལས་མར་འབད་ཞིནམ་ལས་ཏེ་ཀ་ནི་ཐང་ཟེར་མི་ནང་ལུ་ཏེ་དེ་ནང་ལུ་ཅིག་གནམ་མེད་ས་མེད་ཏེ་ཁྲི་རྐྱབ། དེ་ལས་ཏེ་ང་བཅས་ར་བཅའ་སྒྲིག་རྐྱབ་འབདཝ་ད་ལུ་ཏེ་སྤྲུལ་སྐུ་ཨ་ནཱ་བྱོན་མི་སྒང་ལས་ཏེ་བློ་གྲོས་སེང་གེ་ཨིན་ལགས། ཏེ་ནམ་མཁའ་ལུ་གཡའ་དག་པ་ལུ་ཏེ་འཇའ་གནམ་མེད་ས་མེད་གང་བར་སྣང་ཐམས་ཅད་ལུ་ཏེ་ང་བཅས་ར་དར་འདྲཝ་མ་འདྲཝ་གདུགས་རྒྱལ་མཚན་ལ་སོགས་པའི་གི་ད་ཨ་ནི་སྤྲིན་འདི་ཚུ་ཨ་ནི་གི་རྣམ་པ་སྦེ་ས་གཞི་ཐམས་ཅད་ཏེ་ཆ་མཉམ་ར་ཏེ་ལྷམ་དང་གོན་གྱི་འཆམ། དེ་ལས་ཏེ་ང་བཅས་ར་ལྷ་རྔ་བརྡུང་བ་དུང་ཁང་རོལ་མོ་བསམ་གྱིས་མི་ཁྱབ་པ། ད་ཨ་ནི་འདི་ཚུ་མས། ད་ཁོང་གིས་ཨ་ནི་ཞུ་ཞུཝ་གི་འོང་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཅིག་ང་བཅས་འབད་བ་ཅིན་ཏེ་ནཱ་བྱིས་པའི་དཔའ་བོ་རྐྱབ། དེ་ལས་སེར་བ་སེར་ཕྲེང་འབད་སྦེ་བཞུགས་དགོ་པ་སྨོ། ཨ་ནི་བཟུམ་སྦེ་ཏེ་ད་སྤྲུལ་སྐུ་ཨ་ནཱ་ལས་མར་ཏེ་ད་ཀ་ནི་ཐང་ཟེར་མི་ནང་ལུ་ཏེ་ཁྲི་བརྩིགས། དེ་ནང་ལུ་གསོལ་ཇ་འདི་ཚུ་དྲངས། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ནམ་མཁའ་ལུ་འཇའ་འོད་ཀྱིས་གང་། བར་སྣང་ཐམས་ཅད་ལུ་ཏེ་ང་བཅས་ར་ཏེ་འཇའ་དང་གདུགས་རྒྱལ་མཚན་ད་ཨ་ནི་འདི་ཚུ་སྤྲིན་བཟུམ་སྦེ་ཏེ་སྤྲིན་འདི་ཚུ་སྤྲིན་ཨ་ནི་གི་གཟུགས་སུ་སྦེ་ད་མར་ས་གཞི་ནང་འབད་བ་ཅིན་ཏེ་ང་བཅས་ར་མི་ ཏེ་ད་གདན་འདྲེན་ཞུ་མི་འདི་ཚུ་གིས་ད་ལྷམ་དང་གྱོན་མི་གི་ད་ཞལ་འབག་འདི་ཚུ་བཞེས་འཆམ་རྐྱབ་ཨ་ནི་སྦེ་ཞུ་དོ་འོང་ནི་མས་ལགས། རྔ་དུང་འཁར་རྔ་འདི་ཚུ་ད་ཨ་ནི་སྦེ་ཏེ་འབད་དེ་གི་སྦེ་དེ་ལས་ཨ་ནི་གི་སྐབས་སུ་ལུ་དེ་ལས་ཏེ་ཡར་ར་ལུང་གི་མཐའ་བསྐོར་ཏེ་ཡོད་མི་གི་ད་ཁུ་ལེ་ལོ་བོད་འབྲོག་ལོ་ཆོས་རྫོང་ལོ་ཟེར་ད་ཨ་ནི་གདན་ས་ཁོ་རའི་གི་ཡན་ལག་སུ་གཏོགས་པ་ཨ་ནི་ཚུ་ནང་ལས་ཏེ་ད་ས་གནས་ཐེམ་ཐད་ཀར་ལས་ཏེ་བུ་སློབ་ཡོན་བདག་སྦྱིན་བདག་ད་འདི་ཚུ་ཆ་མཉམ་ཚོགས། དེ་ལས་ཏེ་ང་བཅས་ར་དབྱར་ཟླ་ར་བའི་ཚེས་15། ད་དབྱར་ཟླ་ར་བའི་ཚེས་15ཟེར་བ་ཅིན་ཏེ་ད་ཟླཝ་དབྱར་ཟླ་ར་བ་འབྲིང་པོ་ཨིན་མས། ཟླཝ་གསུམ་ཕོག་ནི་བཟུམ་ཅིག་འདུག། ཏེ་ཚེས་15ལུ་ཏེ་གདན་ས་ར་ལུང་ལུ་བྱོན་ཡི་ཟེར་མས་པ་ལགས། ཏེ་གདན་ས་ར་ལུང་ལུ་བྱོན། ད་ཨ་ནཱ་ལུ་བཞུགས་མི་གི་ཏེ་ཡར་ལུ་བཞུགས་མི་གི་ཏེ་ར་ལུང་ལུ་ཁོ་རའི་གི་ད་ཨ་ཞང་དང་འདི་ཚུ་ཡོད་དོ་མས་པ་ལགས། ད་ཨ་ནི་འདི་ཚུ་གིས་དེ་ལས་ཏེ་ཨ་ནཱ་ལུ་ཏེ་གསོལ་ཇ་འདི་ཚུ་མ་ཐུབ་ཐུབ་སྦེ་ང་བཅས་སྦེ་གསོལ་ཇ་འདྲེས་སི་ད་ཨ་ནི་ད་ནཱ་ལས་ཡར་ཕྱག་ཞུ་འགྱོ་མི་ཚུ་འོང་མས་མས། ནཱ་ལས་ཡར་སྤྲུལ་སྐུ་ཁོ་རའི་གི་ཨ་ཞང་དང་ཨ་ནི་འདི་ཚུ་གིས་ཏེ་ཡར་ལྷོད་དེ་ད་ཡར་ར་ལུང་ལུ་དེ་ལས་ཏེ་གསོལ་ཇ་འདྲེས་སི་དེ་ལས་ཏེ་མཁན་རིན་པོ་ཆེ་རྡོ་རྗེ་རིན་ཆེན་གྱི་ཏེ་ཕྱག་རྗེས་དེ་ལས་ཏེ་ཆིབས་དེ་ལས་ང་བཅས་ར་སྟག་སྒྲོམ་གཟིག་སྒྲོམ་ཟེར་དང་ཕུ་འབད་བ་ཅིན་གནམ་མེད་ས་མེད་བདེ་ལྡན་སྦེ་ཨ་ནི་སྒྲོམ་གྱི་ཕྱི་ལས་སྟག་པ་གཟིག་པ་གིས་སྤུར་ཏེ་གི་སྦེ་ཨ་ནི་ཕུལ་ནི་འདུག་པ་ལགས། ཨ་ནི་ཚུ་དེ་ལས་ཏེ་ང་བཅས་ར་ནཱ་ལྷོ་ལུངམ་ནང་ལས་ཐོན་མི་གི་ད་འབྲུ་སྣ་གི་རིགས་ཟས་ཀྱི་རིགས་ཨ་ནི་འདི་ཚུ་དེ་ལས་བདེ་བར་གཤེགས་པའི་གི་ཏེ་གསེར་སྐུ་གི་དྲུང་དུ་ལུ་ཏེ་ཡར་ར་ལུང་ལུ་ཡོད་པའི་ནང་རྟེན་འདི་ཚུ་གི་དྲུང་ལུ་ཏེ་དཀར་མེ་ཏེ་མཆོད་རྫས་འདི་ཚུ་ཕུལ། ཏེ་དེ་ལས་ཡར་ཏེ་ར་ལུང་གི་གདན་འཛིན་གདན་ཚབ་སྦེ་རྒྱལ་ཚབ་སྦེ་ཏེ་ད་མཁན་རིན་པོ་ཆེ་མཁན་པོ་རྡོ་རྗེ་རིན་ཆེན་བཞུགས་ཡོདཔ་ད་ལུ་ཏེ་ཁོ་ལུ་སྐུ་གསུང་ཐུགས་ཀྱི་མཎྜལ་ད་ཨ་ནཱ་ལུ་ཏེ་ས་རྒྱན་གནམ་རྒྱན་དངུལ་ཆེན་ཟེར་ལེ་ཤ་འདུག། ད་འབུལ་བ་ཨིན་མས་ལགས། ཇ་སིལ་ན་བཟའ་དེ་ལས་ད་དེ་ལས་ཡར་ར་ལུང་ལུ་ཡོད་མི་འདི་ཚུ་གིས་ཏེ་སྤྲུལ་སྐུ་ལུ་ཏེ་ཕུལ་དགོ་པ་སྨོ་ཤིག། ད་ནཱ་ལས་སྤྲུལ་སྐུ་གི་ཕྱག་ཞུ་མི་འདི་ཚུ་གིས་ཡར་བཞུགས་མི་ཚུ་ལུ་ཕུལ་དགོ་སྨོ། ད་ཡར་འོང་མི་ཚུ་གིས་སྤྲུལ་སྐུ་ནཱ་ལས་ཡར་བྱོནམ་ལས་བརྟེན་ཏེ་ཏེ་ཡར་འོང་མི་ཚུ་གིས་དེ་ལས་ཏེ་ད་ཨ་ནི་སྦེ་ཏེ་ཡར་འོང་མི་ཚུ་གིས་ནཱ་ལས་བྱོན་མི་ཚུ་ལུ་ཕུལ་དགོ་པ་ཏེ་སྤྲུལ་སྐུ་ལུ། ད་ཨ་ནི་སྤྲུལ་སྐུ་ལུ་ག་ཅི་ཕུལ་ཡི་ཟེར་བ་ཅིན་ར་ལུང་པ་འདི་ཚུ་གིས་ཏེ་ད་གནམ་མེད་ས་མེད་ཀྱི་འབུལ་བ་བསམ་གྱིས་མི་ཁྱབ་པ་རྣ་རྟ་ལུག་གསུམ་ཟེར་བ་ཅིན་ཏེ་ནོར་རྟ་ལུག་ཨིན་མས། དེ་ལས་ནོར་རྫས་ཀྱི་འབུལ་བ་དཔག་ཏུ་མེད་པ། དེ་ལས་ཐ་ན་གཞན་འདི་ལུ་སྒོམ་ཆེན་ག་ནི་མེད་མི་འདི་ཚུ་གིས་ཏེ་སྤྲུལ་སྐུ་འཇམ་དབྱངས་བློ་གྲོས་སེང་གེ་ཞལ་མཇལ་བ་ཅིན་གནམ་མེད་ས་མེད་དད་པ་སྐྱེས་ཏེ་གི་སྦེ་ཐ་ན་གཞན་འདི་ལུ་ཏེ་རང་གི་ཏེ་དཔེ་ཆ་ལས་འགོ་བཙུགས་རང་གི་ད་ཨ་ནི་སྦེ་ཐུན་བཏངམ་ད་གི་དཔེ་ཆ་ཡང་ན་ཨ་ནི་རང་གི་མཚམས་ཁང་ནང་བཞག་ནི་གི་ད་སྐུ་ལས་འགོ་བཙུགས་ཐུག་པ་དེ་གི་སྦེ་དེ་ལས་ཏེ་ཕངས་པ་མེད་པར་ཏེ་སྤྲུལ་སྐུ་ལུ་ཨ་ནི་སྦེ་ཕུལ་ཡི་ཟེར་ཨིན་མས། ཏེ་དེ་ཚུ་གནམ་མེད་ས་མེད་དད་པ་སྐྱེས་པའི་གི་ལོ་རྒྱུས་མས་པ་ཏེ་ཨིན་མས། ད་ཨ་ནི་སྦེ་ཕུལ་མི་འདི་ཚུ་སྤྲུལ་སྐུ་དེ་བ་དགུང་ལོ་ཆུང་ཀུ་ཨིན་མས། ལོ་5ཨིན་མས་སྨོ། སྣང་དག་ག་ནི་མེད་པའི་མེན་པར་ཞིནམ་ད་དཔེ་ཆ་འདི་ཚུ་ཕུལ་རུང་ད་གནམ་མེད་ས་མེད་ཀྱི་དབང་ཞུ་སྨོན་ལམ་བཏབ། སྐུ་རྟེན་ཡར་ཕུལ་ཏེ་འབད་ས་ཅིག་ར་སྐུ་རྟེན་འདི་ཚུ་མགུ་ཏོ་གུ་བཀལ་ཨ་ནི་སྦེ་སྨོན་ལམ་བཏབ་ཨ་ནི་སྦེ་བྱིན་རླབས་ཞུ་སྟེ་འབད་ཡི་ཟེར་མས་པ་ལགས། ད་ཨ་ནི་སྦེ་ཏེ་ད་ཁ་ཏ་ཕུལ་མི་འདི་ཚུ་དེ་ལས་ཁ་ཏ་འདི་ཚུ་ཆ་མཉམ་ར་ལེན་ཏེ་ཡར་ཏེ་དཔེ་ཆ་དང་སྐུ་དང་ཨ་ནི་ཚུ་གི་ན་བཟའ་སྦེ་ཕུལ་ཨིན་མས། ད་ཨ་ནི་འདི་ཚུ་ལུ་དགུང་ལོ་5ལས་ར་ཏེ་ཡར་མཇལ་བར་འོང་རིགས་འོང་ཚད་ཅིག་ལུ་པ་ཏེ་གསུང་དགོཔ་བཅའ་དགོཔ་འདི་ཚུ་མ་བཏུབ་བཏུབ་སྦེ་དེ་ལས་ཏེ་ད་བསྔོ་བ་དང་འདི་ཚུ་ཡང་ཏེ་ད་ངང་ལ་གང་འདོད་སྦེ་ད་ཨ་ནི་སྦེ་མཛད་ཚུགས་ཏེ་གི་སྦེ་ཆ་མཉམ་གྱི་རེ་བ་སྐོང་སྟེ་ད་ཨ་ནི་སྦེ་འབད་ཡི་ཟེར་མས། ད་དེ་ལས་ཡར་ར་ལུང་ལུ་བཞུགས་མི་གི་ཏེ་ཧེ་མ་ཁོང་རའི་གི་སྐུ་མཆེད་ད་མི་རིགས་གཉེན་ཉེ་བོ་འདི་ཚུ་འོང་མས་ཏེ། ཨ་ནི་འདི་ཚུ་ལས་སྤྲུལ་སྐུ་གི་ཁ་ཐུག་ལས་ད་ཆོམ་ཕྱག་རྗེས་འདི་ཚུ་མ་བཏུབ་བཏུབ་སྦེ་གནང་། དེ་ལས་གནམ་བྱཱར་ཡར་ལུ་བཞུགས་སྦེ་སྦེ་དེ་ལས་ཏེ་གནམ་བྱཱར་ཡར་ར་ལུང་ལས་འབད་ཞིནམ་ལས་ཡང་དགོན་ཏེ་ཡང་དགོན་ཟེར་མི་འདི་ར་ལུང་གི་རྩ་བ་ར་ཨིན་དོ་མས། ད་ཨ་ནཱ་ལུ་ཏེ་ད་ག་ཅི་ལོ་རྗེ་བློ་གྲོས་སེང་གེ་ཁོ་ར་དང་དེ་ལས་ཁོ་རའི་གི་ཕྱག་ཞུ་མི་དེ་ལས་ཁོ་རའི་གི་ཡུམ་ཡུམ་ཡང་ཡར་གཅིག་ཁར་བྱོན་ནུག་པ། དེ་ལས་རྟོགས་ལྡན་གྲུབ་པ་བསོད་ཚང་དེ་ལས་ང་བཅས་ར་ག་ཅི་ལོ་ཕྱག་ཞུ་མི་ད་ང་བཅས་བསོད་ཚོགས་སྦེ་དྲངས་མི་སྨོ། དེ་ལས་ཨ་ནི་ཡང་དགོན་ལུ་བཞུགས་ཅི་ཟེར་མས། སྤྲུལ་སྐུ་ཁོ་ར་གིས་གཅིག། སྤྲུལ་སྐུ་གི་ཡུམ་གྱིས་གཉིས། རྟོགས་ལྡན་གྲུབ་པ་ཟེར་མི་འདི་གིས་གསུམ། བསོད་ཚོགས་འབད་མི་གཅིག་གིས་བཞི། དེ་ལས་ཕྱག་ཞུ་མི་ཨ་ནེམ་ཅིག་ཡོད་ཟེར་མས། ཨ་ནི་ལྔ། ད་ཨ་ནི་སྦེ་འབད། དེ་ལས་ཡར་སྤོས་སྐྱ་ལུ་ཏེ་སྤོས་སྐྱ་ལུ་བྱོན་བྱོནམ་མས། ཡང་དགོན་ལས་བཞུགས། བྱཱར་འདི་ཡང་དགོན་ལུ་བཞུགས། ཡང་དགོན་ལས་ཡར་སྤོས་སྐྱ་ལུ་བྱོན་ཏེ་དེ་ལས་དང་པ་ར་ཏེ་མཁན་ཆེན་རྡོ་རྗེ་རིན་པོ་ཆེ་གི་ཞལ་སྔ་ལས་ཏེ་ཕྱག་ཆེན་ལྷན་ཅིག་སྐྱེས་སྦྱོར་གྱི་ཁྲིད་འདི་ཚུ་ཞུ་བའི་སྐབས་ལུ་ཏེ་བརྗེད་ཐོ་བཏབ་ནི་ཅིག་ར་མེད་ཟེར་མས་ཨིན་མས། ཨ་ནི་ཨ་ནི་སྦེ་ཨིན། ཨ་ནི་ཨ་ནི་སྦེ་ཨིན་ཟེར་བ་ཅིན་ཨིན་མས། ཏེ་ཅིག་ཅར་དུ་མཁྱེན་ཏེ་མཁན་ཆེན་གནམ་མེད་ས་མེད་ཏེ་ཐུགས་མཉེས་ར་ཏེ་ཝའི་ཏེ་ཨ་ལུ་འདི་གཞན་དང་མ་འདྲཝ་ཆོས་དར་བའི་གི་སྐྱེས་ཐང་གི་བྱང་ཆུབ་སེམས་དཔའ་ཨིན་མས་ཟེར་ཨིན་མས། ད་ཆོས་ལུགས་འདི་ཏེ་ཨ་ནེ་སྦེ་ཨ་ཙི་རེ་ཏེ་ད་བརྡ་བསྟན་པ་ཙམ་ཅིག་མ་གཏོགས་ཅིག་པོ་ཏེ་ལཱ་ཁག་སྦེ་ཏེ་དེམ་ག་ནི་འབད་དགོཔ་མིན་ནུག་ཟེར་གསུངས་ཏེ་མཁན་ཆེན་གནམ་མེད་ས་མེད་ཐུགས་མཉེས། ད་ཨ་ནེ་སྦེ་ད་ཨ་ནི་ལས་ཏེ་སྤྱིར་བཏང་དང་པ་ར་ཏེ་ང་བཅས་ར་འཕྲལ་གྱི་ཆོས་གར་ཐིག་དབྱངས་གསུམ་གྱི་རིགས་ད་ཨ་ནི་འདི་ཚུ་ཡང་བརྡ་བསྟན་པ་ཙམ་གྱིས་མཁྱེན། ད་དེ་ལས་ཨ་ནི་སྦེ་ཕར་སྟོན་པའི་སྐབས་སུ་ག་ཅི་ར་སྟོན་ཏེ་འབད་ས་ཅིག་རུང་ཏེ་ཕྲང་ཕྲང་སྤྲུལ་སྐུ་གི་གསུང་ཆོག་ཆོག་སྦེ་དེ་གི་དོན་དག་འདི་ཨ་ནི་སྦེ་འབད་དོ་བ། ད་ཨ་ནི་ཨ་ནཱ་ལུ་ཐུག་ཟེར་ད་ཨ་ནི་སྦེ་གསུངས་ཏེ་ད་དགུང་ལོ་ལྔ་དང་དྲུག་ལས་ར་ཏེ་ང་བཅས་ར་ཨ་ལུ་ཨིན་ཟེར་བའི་སྣང་བ་འདི་ག་ནི་ཡང་མེད་ཟེར་མས་པ། ད་ཐ་མལ་གྱི་སྤྱོད་པ་ཟེར་མི་འདི་ག་ནི་ཡང་མེད་པར་ཏེ་ད་དགེ་བའི་གི་ལཱ་ཏེ་ང་བཅས་ར་ད་ཐོས་བསམ་སྒོམ་གསུམ་མས་སྨོ། ཕྱག་དཔེ་གཟིགས་ནི་ད་ཐུགས་དམ་གནང་ནི་འདི་ཚུ་ལས་ཏེ་ད་མི་རྒས་ཤོས་ཅིག་བཟུམ་སྦེ་སྐྱོ་སྡུག་ག་ནི་ཡང་མེད་པར་ང་བཅས་ཨ་ལུ་འབད་བ་ཅིན་ཏེ་དཔེ་ཆ་ལྟ་བ་ཅིན་ཨ་ཆུང་ཀུ་ཅིག་ལྟ་རུང་གནམ་མེད་ས་མེད་ཨོམ་ཉལ་སྨོ། རྩེདམོ་རྩེ་ནི་འདི་ད་བག་མེད་སྦེ་སྡོད་ནི་འདི་ར་ཏེ་རང་ཨ་ལུ་ཅིག་སྦེ་སྡོདཔ་ད་ག་དེ་སྦེ་ཡོད། ཡ་ད་འབདན་ཁྱོད་དཔེ་ཆ་ལྟ་ཤིག་ཟེར་བ་ཅིན་པ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཕོག་ཤོས་བཟུམ་མའི་གི་སྡུག་བསྔལ་སྨོ་ཤིག། ཡ་ད་འབདན་ད་ཆུ་སྤྲིན་ཨིན་སྨ་རེ། ད་འབདན་ངན་སོང་ཨིན་སྨ་རེ། ཆབ་གསང་སྲུང་སྨ་རེ་ཟེར་བ་ཅིན་ག་ར་འདི་པ་གནམ་མེད་ས་མེད་གསོལ་རས་སྦོམ་ཤོས་ཐོབ་ཤོས་བཟུམ་སྦེ་འབད་ནི་ཡོདཔ་ཏེ། ཨ་ལུ་གི་སྐབས་ཀྱི་འདི་ལགས། ད་ཨ་ནི་སྦེ་མེན་པར་ཞིནམ་ད་དགུང་ལོ་ཆུང་ཀུ་སྦེ་བཞུགས་པའི་སྒང་ལས་ར་ཆོས་སྤྱོད་ཀྱི་བྱ་བ་འདི་ཚུ་ལུ་དེ་ལས་ཏེ་སྐུ་བསྙེལ་བ་ལོ་ཐུགས་སྐྱོ་སྡུག་ལོ་ཟེར་ག་ནི་ཡང་མེད་པར་ད་ཨ་ནི་སྦེ་ཏེ་ད་ཆོས་བཤད་ཟེར་མི་འདི་བྱ་བ་ལུ་མ་པ་ལས་མི་མཛད་པར་བརྩོན་འགྲུས་དང་དྲག་པོ་གི་སྒོ་ནས་ག་ཅི་ར་འབད་རུང་ཏེ་ཕྱག་ལེན་འདི་ཚུ་མ་བཏུབ་བཏུབ་སྦེ་སྦྱང་བ་མཛད་གནང་ཡི་ཟེར་མས། ཏེ་དགུང་ལོ་བདུན་བཞེསཔ་ད་ལུ་ཏེ་བླ་མ་མཁས་བཙུན་བསམ་གྱིས་ཟེར་མི་འདི་ཏེ་ད་ཡར་ཆོས་རྫོང་ལུ་བཞུགས་དོ་མས་ཨིན་མས། ཏེ་བླ་མ་མཁས་བཙུན་བསམ་གྱིས་ཡར་ཆོས་རྫོང་ལུ་བཞུགསཔ་ད་ལུ་ཏེ་ཨ་ནི་ཡར་ལས་མར་གདན་དྲངས། ད་འཇམ་དབྱངས་ཀུན་དགའ་སེང་གེ་གི་སློབ་མ་ཡོད་ན་མེད་ན་ཅིག་ཁོ་ཨིན་མས་པ་ལགས། ཏེ་ཁོ་གཞན་ཡར་ཆོས་རྫོང་ལུ་བཞུགས་དོ་མས། ཡར་གྱི་གདན་ས་སྦེ་འོང་ནི་མས། དེ་ལས་ཏེ་ཡར་ལས་མར་ལ་ཁ་སྦེ་མར་གདན་འདྲེན་ཞུ། ཏེ་རྒོད་ཀྱི་རྒྱལ་པོ་དཔལ་རྟ་བ་གཉིས་པ་ཟེར་འདི་གིས་སྦེ་ནན་ཏན་མཛད། ཏེ་བདག་ཉིད་འདི་ཚུ་ཡང་ཏེ་གཟིགས་པ་ཙམ་ཅིག་གིས་མཁྱེནམ་ཅིག་ར་མས་ཟེར་མས། དེ་ལས་དགུང་ལོ་བརྒྱད་བཞེསཔ་ཅིག་དེ་ལས་ཏེ་ཡར་ར་ལུང་གི་གདན་འཛིན་ཁྲི་མངའ་གསོལཝ་ད་ཏེ་བརྟག་གཉིས་ཚར་རེ་གསུང་དགོ་པ་ཏེ་སྨོ་ཤིག། ད་ཨ་ནི་འབདཝ་ད་དགུང་ལོ་བརྒྱད་ལུ་ཏེ་ཆོས་ཀྱི་འཆད་ཉན་ཕུན་སུམ་ཚོགས་པ་མཛད་དེ་གིས་སྦེ་ཏེ་ཚོགས་པ་ལུ་བརྟག་གཉིས་གསུངས། ཏེ་ད་ཨ་ནི་གི་སྐབས་སུ་ལུ་ཏེ་གནམ་མེད་ས་མེད་ཆོས་ཞུ་མི་འོང་དོ་མས། ད་ད་རེས་འབདན་ཏེ་ར་ལུང་གི་ད་ང་བཅས་ར་གདན་འཛིན་ཁྲི་མངའ་གསོལ་ཏེ་ད་བཀའ་ཆོས་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཆོས་ཞུ་མི་ཏེ་ག་ཏེ་གུ་ཏེ་གཞིས་ལུ་སྡོད་མི་ཐག་རིང་ས་ལས་འོང་མི་འདི་ཚུ་ཏེ་ག་ར་ཡར་ལུ་འོང་། ཏེ་ད་འབདཝ་ད་ལུ་དེ་ལས་ཏེ་ཡར་འོང་མི་འདི་ཚུ་ལུ་ཏེ་ད་ང་བཅས་ར་གཞིས་ལེན་འདི་ཚུ་ཕུན་སུམ་ཚོགས་པ་སྦེ་ཡར་བཞུགས་མི་འདི་ཚུ་གིས་མ་བཏུབ་བཏུབ་སྦེ་དགེ་འདུན་པ་འདི་ཚུ་ལུ་མང་ཇ་ཏེ་དེ་ལས་ཆང་འགྱེད། དེ་ལས་ཏེ་ཡར་དབུ་ཆེ་འདི་ཚུ་གི་ཞབས་ས་ལུ་དེ་ལས་ཏེ་ང་བཅས་ར་འབུལ་བ་འདི་ཚུ་མ་བཏུབ་བཏུབ་སྦེ་ཕུལ། ད་ཨ་ནི་ད་སྤྲུལ་སྐུ་གི་ཁ་ཐུག་ལས་མཛད་མཛདཔ་འོང་ནི་མས་ལགས། ད་ཨིན་མས། ཏེ་དེ་ལས་ཀ་ར་བུ་རམ་ལ་སོགས་པའི་གི་ཏེ་ང་བཅས་ནཱ་ལྷོ་ལས་འོང་མི་གི་ལྷོ་རྫས་ཀྱི་ཏེ་འབུལ་བ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་བླ་མ་ཏེ་རུང་དགེ་བའི་བཤེས་གཉེན་ལེ་ཤ་ཅིག་བྱོན་དོ་འོང་། ཨ་ནི་འདི་ཚུ་གི་ཞབས་ས་ལུ་ཏེ་ཆོས་འབྲེལ་འདི་ཚུ་ཞུ། དེ་ལས་ཕར་བསམ་ཡས་མཇལ་བར་བྱོན་བྱོནམ་མས་ལགས། དེ་ལས་ཕར་བསམ་ཡས་མཇལ་བར་བྱོན། དཔལ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་། ད་ཨ་ནཱ་ལུ་དབུ་རྩེ་རིགས་གསུམ་གླིང་བཞི་གླིང་ཕྲན་དང་བཅས་པ་རྣམས་སུ་ད་མཆོད་པ་མ་བཏུབ་བཏུབ་སྦེ་ཕུལ། གཙུག་ལག་ཁང་འདི་ཚུ་ལུ་ཏེ་ག་ཏེ་ར་བྱོན་རུང་བསྟོད་པ་རེ་དང་དཀར་ཆ་རེ་དགུང་ལོ་བརྒྱད་མས་ལགས། ཏེ་ག་ཨ་ནི་སྦེ་ཐོགས་པ་མེད་པ་སྦེ་མཛད། ཏེ་དེ་ལས་ད་ཕར་ཡོད་མི་ཚུ་ཡང་ཧ་ལས་ཏེ་ད་ཨ་ལུ་ལོ་བརྒྱད་འབད་མི་ཅིག་གིས་པ་ཁོ་ར་གཙུག་ལག་ཁང་རེ་རེ་ནང་ལུ་དེ་དང་འཁྲིལ་འཁྲིལ་བའི་གི་བསྟོད་པ་དེ་དང་འཁྲིལ་འཁྲིལ་བའི་གི་དཀར་ཆ། དཀར་ཆ་ཟེར་བ་ཅིན་གནས་བཤད་བཟུམ་སྦེ་ཨ་ནི་ཨ་ནི་སྦེ་ཨིན། ཨ་ནི་ཨ་ནི་སྦེ་ཨིན་ཟེར་ཏེ་གསུངས་ཏེ་གིས་སྦེ། ད་ཨ་ནི་འབདཝ་ད་ལུ་ཏེ་ཁོང་ཆ་ཁྱབ་པ་འབྲུག་པ་རིན་པོ་ཆེ་འདི་གཞན་དང་མ་འདྲཝ་ཅིག་མས། ཧིང་པཎྜི་ཏ་ཅིག་གི་སྐྱེ་བ་ཨིནམ་འོང་ནི་མས་ཟེར་ཨིན་མས། ད་ཨ་ནི་སྦེ་ཏེ་དེ་ལས་ཡར་གཏེར་ཡིག་འདི་ཚུ་ལ་ལུ་ཅིག་ཡར་ལས་ཕར་ཨ་ནི་སྦེ་བྱང་ཁོག་ལས་ཕར་སྦྱར་བཞག་སྟེ་ཡོདཔ་མས་པ། ཨ་ནི་ཟངས་ཡག་བྲག་གི་གཏེར་ཡིག་འདི་ཚུ་བལྟཝ་ད་ལུ་མཁན་པོ་བོ་དྷི་ས་ཏྭ་གི་སྐྱེ་བ་ཨིནམ་ཤེས་ཏེ་གིས་སྦེ་ཏེ་ཁོ་ར་གིས་ཨ་ནི་སྦེ་གཟིགསཔ་ཅིག་ཨིན་ཟེར། ཏེ་ཁོ་ར་སྔོན་མ་མཁན་པོ་བོ་དྷི་ས་ཏྭ་གི་སྐྱེ་བ་བཞེས་པའི་གི་བག་ཆགས་སད་དེ་གིས་སྦེ་ད་ཨ་ནཱ་ལུ་ཕྱག་རྟེན་དུ་འབུལ་བ་འདི་ཚུ་ལེགས་ཤོམ་སྦེ་ཕུལ། ད་ཨ་ནི་སྦེ་ཏེ་ད་མེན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 ་ད་ང་གིས་བརྗོད་དོ། ད་ཨ་ནི་ག་ཅི་ལོ་ཟངས་ཡག་བྲག་གི་གཏེར་ཡིག་ལུ་ཨ་ནི་སྦེ་བལྟཝ་ད་ལུ་དེ་ལས་ད་ཁོ་མཁན་པོ་བོ་དྷི་ས་ཏྭ་གི་སྐྱེ་བ་ཨིན་མས་ཟེར་ད་ཁོ་ར་གིས་ཨ་ནི་གསུངས་གསུངསམ་འོང་ནི་མས། ད་ཨ་ནི་འབདཝ་ད་ལུ་ཡར་གྱི་མི་འདི་ཚུ་གནམ་མེད་ས་མེད་ཧ་ལས་ཨིན་ར་འོང་མས་ཟེར། ཏེ་དེ་གཞན་དང་མ་འདྲཝ་ཅིག་མས་ཟེར། དེ་ལས་ཏེ་ཨ་ནཱ་ཡོད་མི་ཚུ་གིས་གནམ་མེད་ས་མེད་ཀྱི་དེ་ལས་ཏེ་ཕྱག་དང་མཆོད་པ་ཕུལ་མི་ཕྱག་དབང་ཞུ་མི་དབང་དང་བྱིན་རླབས་ཞུ་མི་གི་ཡུལ་ཅིག་ལས་ལམ་ཡང་མ་ཐལ་བར་མི་གནམ་མེད་ས་མེད་ཨེ་ད་རྐྱབ་སྟེ་ད་ང་བཅས་ར་ད་བོདཔ་ལོ་འབྲུགཔ་ལོ་ཟེར་མི་ཚུ་བླམ་ཅིག་བྱོན་པ་ཅིན་ཏེ་མི་ཨེ་ད་རྐྱབ་ནི་འདི་ང་བཅས་ཀྱི་ཁྱད་ཆོས་འདི་ཨ་ནི་མས་པ། ཨིན་མས། གནམ་མེད་ས་མེད་ཀྱི་ཨེ་ད་རྐྱབ་འབད་ནི་འདི་ད་ཨ་ནི་སྦེ་འབདཝ་འོང་ནི་མས། ཏེ་ལམ་ཡང་མ་ཐལ་བར་འོང་ཡི་ཟེར། དེ་ལས་འབད་ཏེ་ཡར་འབྲུག་ཁ་ཐུག་ལུ་བྱོན། དེ་ལས་ཡར་འབྲུག་ལུ་བཞུགས་མི་འདི་ད་དེ་ཁར་གདན་འཛིན་སྦེ་བདག་འཛིན་འབད་མི་གི་སློབ་དཔོན་བསོད་ནམས་སེང་གེ་ཟེར་མི། ད་ཨ་ནི་ཁོ་གིས་ཡར་བྱོནམ་ཅིག་ཏེ་གདན་ས་འདི་ཚུ་རྩིས་ཕུལ་དགོ་འདུག་མས་པ། ད་ཁོ་ཨ་ནི་བར་ན་ཀོ་ལས་ཀྱི་ཨ་ནི་ས་སྟོང་གསུམ་མའི་གདན་འཛིན་འདི་ཚུ་གིས་ད་ཨ་ནི་ཨ་ནི་སྦེ་ཨིན་སྨ་རེ་ཟེར། ཧེ་མ་ཨ་ནི་སྦེ་ཅ་ལ་ཨིན་སླབ་པ་རྩིས་ཨ་ནི་སྦེ་སྤྲོད་ཅི། ད་ཨ་ནི་ང་གིས་མ་ཉམས་པར་བདག་འཛིན་འབད་དེ་གིས་ད་རེས་ལས་ནཱ་ད་རིན་པོ་ཆེ་ཁྱོད་ར་དངོས་སུ་ནཱ་ཕྱག་ཕེབས་ནུག། ད་ཨ་ནི་སྦེ་ཕུལ་ཡི་ཟེར་ཏེ་རྩིས་འདི་ཚུ་ཕུལ། ཏེ་འབྲུག་གི་མ་ལག་དང་བཅས་པ་རྣམས་ལུ་ཏེ་ཨི་ནཱ་ལུ་ཡང་ཏེ་བཞུགས་མི་འདི་ཚུ་ལུ་ཏེ་གསོལ་ཇ་ཆང་གི་འདི་ཚུ་མ་བཏུབ་བཏུབ་སྦེ་དྲངས། ཏེ་དེ་ནང་ལུ་ཡང་ཏེ་ང་བཅས་ར་ཏེ་ད་བྱང་ཆུབ་སེམས་ཀྱི་ད་སེམས་བསྐྱེད་ཀྱི་སྡོམ་པ་དེ་བཟུམ་སྦེ་ཨ་ནི་ཚུ་གསུང་མི་གི་སྐབས་ལུ་ཡང་ཏེ་གནམ་མེད་ས་མེད་མི་ག་ཡང་ཧ་ལས་མོས་གུས་དད་པ་མོས་གུས་འདི་ཚུ་ཚད་མེད་པ་སྐྱེས། དེ་ལས་ཡར་གཙང་གི་ཁ་ཐུག་ལུ་ཕེབས། དེ་ལས་ཏེ་ལོག་སྟེ་ཚུར་གཙང་ཏེ་ང་བཅས་ར་ར་ལུང་འདི་གཙང་གི་ཁ་ཐུག་མས་པ་སྨོ་ཤིག། ཏེ་འབྲུག་འདི་ཡར་དབུས་ཀྱི་ཁ་ཐུག་ཨིན་མས་ལགས། ཏེ་དེ་ལས་ཏེ་སྤོས་སྐྱ་གི་གཟིམ་ཁང་ནང་ལུ་ཏེ་ལོག་སྟེ་ར་ཨ་ནཱ་བྱོན་ནི་སྦེ་སྦེ་ཏེ་ད་ལོ་གསུམ་ཕྱོགས་གསུམ་གྱི་སྒྲུབ་པ་བཞུགས་མས། ཏེ་དེ་ཁར་ལས་དགུང་ལོ་ཆུང་ཀུ་མེན་མས། དེ་ཁར་ཏེ་ལོ་གསུམ་ཕྱོགས་གསུམ་གྱི་ཏེ་སྒྲུབ་པ་བཞུགས་པའི་སྐབས་ལུ་ཏེ་གསོལ་བ་ཡང་ཏེ་ཉི་མ་གུང་ཚིགས་རྐྱངམ་ཅིག་སྦེ་ད་ཨ་ནི་སྦེ་མཛད། ཉིན་མཚན་མེད་པར་ཐུགས་དམ་ལུ་བརྩོན་ཏེ་གི་སྦེ་ད་ཨ་ནི་སྦེ་བཞུགསཔ་ད་ལུ་ཏེ་སངས་རྒྱས་ཀྱི་དགོངས་པ་འདི་ཚུ་ཡང་ཏེ་དེ་དང་དེ་ཨིན་མས་ཟེར། ཏེ་སྒྲོ་འདོགས་ཐམས་ཅད་དང་བྲལ་བའི་གི་ངེས་ཤེས་ནང་ལས་རྙེད་དེ་གི་སྦེ་དཔེར་ན་ལུ་གནག་དུང་ནང་ལུ་ཉིམ་ཤར་དོ་བཟུམ་སྦེ་ཏེ་རྟོགས་པའི་གི་ཏེ་ཡེ་ཤེས་རྙེད་དེ་འོང་མི་ཨིན་ཟེར་མས། དེ་ལས་ཏེ་མཁན་རིན་པོ་ཆེ་གི་ཞབས་ས་ལས་དེ་ལས་ང་བཅས་ར་དཔལ་ལྡན་འབྲུག་པའི་གི་ད་གདམས་ངག་ནཱ་རོ་ཆོས་དྲུག་རོ་སྙོམས་སྐོར་དྲུག་བསྲེ་འཕོ་ཐུབ་པ་ལྔ་ཁྲིད་ཆེན་བརྒྱད་རྟེན་འབྲེལ་རབ་བདུན་ཏེ་ནཱ་ལས་མར་ཨ་ནི་འདི་ཚུ་ཆ་མཉམ་ཏེ་ད་དོ་ཧ་སྐོར་གསུམ་དེ་ལས་ཨ་ནི་འདི་ཚུ་ག་ཡང་གསན། དེ་ལས་སྦེ་ཏེ་གདན་ས་གོང་གདན་ས་གོང་འོག་ཟེར་བ་ཅིན་ང་བལྟ་བ་ཅིན་གདན་ས་གོང་མ་འདི་སྤོས་སྐྱ་ཏེ་འོག་མ་འདི་མར་ར་ལུང་སྦེ་རྩིས་ཏེ་འོང་ལགས། ད་ཁོང་གདོང་སྒོ་ཚ་སུ་ཅིག་མས་པ་སྨོ། དེ་ལས་སྟག་རི་ཟེར་བ་ལས་ཏེ་ཡར་སྟག་རི་གངས་ཀྱི་ར་བ་ཟེར་མི་ང་བཅས་ལྷོ་བོད་ཀྱི་མཚམས་སངས་རྒྱས་དབོན་ཆེན་རས་པ་གྲུབ་པ་བརྙེས་པའི་གི་གནས་ཨིན་པས་ལགས། ད་ཨ་ནི་འདི་ཚུ་ནང་ལུ་ཏེ་ད་ཡར་དང་མར་བྱོན་ཏེ་གི་སྦེ་ཏེ་ད་ཆོས་ཀྱི་འཁོར་ལོ་འདི་ཚུ་ག་འགྲོ་བ་གང་ལ་གང་འདུལ་ད་ཨ་ནི་སྦེ་ཆོས་ཀྱི་འཁོར་ལོ་བསྐོར། ཏེ་ཕྱག་ལུ་འབུལ་བ་བྱུང་རིགས་བྱུང་ཚད་ཅིག་ཏེ་ཆ་མཉམ་ར་ཁོ་ར་གིས་གསོག་འཇོག་མ་འབད་བ་བཞིན་དུ་ཚོགས་རྫོགས་པའི་གི་ཐབས་འབའ་ཞིག་མཛད་པས་ཟེར་མས་པ། ལྷག་པར་དུ་ཏེ་ད་ར་ལུང་ལུ་ཏེ་ད་ཚོགས་བརྒྱ་རྩ་སངས་རྒྱས་ཀྱི་དུས་ཆེན་ཏེ་ད་ཡུན་རིང་ཡུན་རིང་ཅིག་ལུ་ང་བཅས་འབད་བ་ཅིན་ཟླཝ་དང་པའི་གི་དུས་ཆེན། བཞི་པའི་གི་དུས་ཆེན། དྲུག་པའི་གི་དུས་ཆེན། དགུ་པའི་གི་ད་ཨ་ནི་སངས་རྒྱས་ཀྱི་དུས་ཆེན་ཁྱད་པར་ཅན་འདི་ཚུ་ནང་ལུ་ཏེ་ཚོགས་འཁོར་གནམ་མེད་ས་མེད་ཏེ་མ་ཆད་པར་བཙུགས་ནི་གི་དམ་བཅའ། དེ་བཟུམ་སྦེ་རྗེ་འཇམ་དབྱངས་ཀུན་དགའ་སེང་གེ་ཁོ་རའི་ཡབ་དགོངས་པ་རྫོགས་མི་འདི་ཚུ་གི་དུས་མཆོད་ད་སྐུ་མཆོད་ད་ང་བཅས་འབད་ནངས་པ་གནངས་ཚེ་གཙང་པ་རྒྱ་རས་ཀྱི་དུས་མཆོད་བཙུགས་དོ་བ་ཏེ་སྨོ་ཤིག་ལགས། ད་ག་ནང་ལུ་ཨ་ནི་བཟུམ་སྦེ་ད་ཨ་ནི་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་བླ་མ་དེ་ཡི་བཀའ་དྲིན་མ་བརྗེད་པར་བྱ་བ་དང་རང་གི་ཚོགས་རྫོགས་པའི་གི་ཐབས། ཏེ་ད་མཆོད་པའི་ནང་ནས་བླ་མ་མཆོད་པ་རབ། མ་བསོད་ནམས་ནང་ནས་ཚོགས་ཀྱི་འཁོར་ལོ་མཆོག་ཟེར། དེ་བཟུམ་སྦེ་ཏེ་བླ་མའི་བ་སྤུ་གཅིག་མཆོད་པའི་ཡོན་ཏན་འདི་སངས་རྒྱས་ཀུན་མཆོད་པ་དང་མཉམ་ཟེར་ཨིན་མས། ཏེ་ད་ཨ་ནི་འབདཝ་ད་ལུ་ཏེ་བླ་མ་གཅིག་མཉེས་པ་ཅིན་སངས་རྒྱས་ཐམས་ཅད་མཉེས་ནི་མས། བླ་མ་གཅིག་མཆོད་པ་ཅིན་སངས་རྒྱས་ཐམས་ཅད་མཆོད་པ་དང་མཚུངས་ཟེར། ཏེ་ང་བཅས་ར་ལྷག་པར་དུ་བཀའ་བརྒྱུད་ཟེར་མི་འདི་ཏེ་ད་བླ་མ་སྒྲུབ་པ་ལུ་བརྟེན་ཏེ་གི་སྦེ་ག་ཡང་ར་གྲུབ་པ་དེ་སྦེ་ཐོབ་ཐོབཔ་ཨིན། ཏེ་ད་རེས་ང་བཅས་ར་གཙང་པ་རྒྱ་རས་ཀྱི་ཏེ་འདས་མཆོད་བཙུགས་དགོ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་བླ་མའི་གི་བཀའ་དྲིན་དྲན་ནི། བླ་མའི་གི་བཀའ་དྲིན་དྲན་པ་ལས་བརྟེན་ཏེ་གི་བླ་མའི་གི་བྱིན་རླབས་རང་ལུ་ཞུགས། བླ་མའི་གི་བྱིན་རླབས་རང་ལུ་ཞུགས་པ་ཅིན་ཏེ་རང་ཡང་ཏེ་འཁོར་བའི་གི་སྡུག་བསྔལ་ལས་ཐར་ཏེ་གི་སྦེ་ཏེ་དཔལ་ལྡན་བླ་མ་གང་དུ་བཞུགས་པའི་ཞིང་ཁམས་ནང་འབྱོན་ནི་གི་རྟེན་འབྲེལ་མས་པ་ལགས། ད་ཨ་ནི་སྦེ་འབད་བ་ཅིན་སྤྱིར་བཏང་གི་ང་བཅས་ར་འཁོར་བ་ཟེར་མི་འདི་ལུ་ཚར་གཅིག་མནོ་བསམ་བཏང་བལྟ་མས། དགའ་བ་དང་བདེ་བ་སྐྱིད་པ་ཟེར་མི་འདི་མ་པ་ལས་ར་མིན་ནུག་པ། ཏེ་མནོ་བསམ་བཏང་བ་ཅིན་ང་བཅས་ར་གིས་འབད་ས་འཁྲུལ་པའི་གི་སྣང་བ་ལུ་ཞེན་ཏེ་གི་སྦེ་དགའ་དོ་བཟུམ་སྐྱིད་དོ་བཟུམ་སྦེ་མཐོང་སྡོདཔ་མས། འབད་ཚད་ཅིག་ཆ་མཉམ་ར་མཇུག་སྡུག་བསྔལ་གྱིས་སྡུག་ནི་མ་གཏོགས་ཅིག་པོ་ཏེ་དགའ་དགའ་སྐྱིད་སྐྱིད་ཀྱི་ངང་ནས་མཇུག་བསྡུ་ནི་ཅིག་ག་ནི་ཡང་མིན་ནུག་མེན་ན། ང་བཅས་ཀྱི་མི་ཚེ་གཅིག་གི་ཉམས་མྱོང་ལུ་མནོ་བསམ་བཏང་སྟེ་བལྟ་སྟེ་འབད་དེ་འབད་ས་ཅིག་རུང་ནཱ་དེ་སྦེ་བལྟ་བ་ཅིན་ཨིན་མས། ཡུན་རིང་འདྲིས་ན་ཁོ་ཡི་བྱ་བཞག་ལ། མི་སྐྱོ་བྱ་བ་ཅིས་ཀྱང་ཡོད་མིན་ཏེ། ཟེར་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ། སྐྱོ་བའི་སེམས་གསོ་དམ་པའི་ལྷ་ཆོས་དེ། སེམས་ཀྱི་ཁོང་དུ་ལེན་ཅིང་འོང་བ་ངེས་ཟེར། ད་ང་བཅས་ར་ཁོ་ཡི་བྱ་བཞག་འདི་ལུ་ཚར་གཅིག་མནོ་བསམ་སྦེ་མནོ་བསམ་བཏང་བལྟ་བ་ཅིན་རང་གིས་ཨ་ནི་སྦེ་ཅིག་བལྟཝ་ད་ལུ་ད་རང་གི་འདས་པའི་གི་ད་ཚེ་སྔོན་མ་ཟེར་མི་འདི་ང་བཅས་ཀྱིས་དྲན་ཡང་མི་ཚུགས། མཐོང་ཡང་མི་མཐོང་མས། ཚེ་ད་རེས་ཀྱི་སྣང་བ་འདི་ལུ་ར་རང་གིས་ཚར་གཅིག་ཨ་ནི་སྦེ་ལོག་རྒྱབ་ལོག་ཚར་གཅིག་བལྟཝ་ད་ལུ་འབད་ཚད་ཅིག་ཏེ་ཆ་མཉམ་ར་ཧ་ལམ་སྙིང་པོ་མེད་པར་སོང་ཚར་ཨིན་མས། ག་དེམ་ཅིག་ར་དཀའཝ་སྤྱད་སྤྱདཔ་ཡོད་རུང་ག་དེམ་ཅིག་ར་རྒྱུ་བསགས་བསགསཔ་ཡོད་རུང་ག་དེམ་ཅིག་ར་འུ་སྡུག་ཐང་ཆད་ཆདཔ་འབདཝ་ཡོད་རུང་ར་ཏེ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་རྫོགས་པའི་གི་ཆེད་དུ་མེན་པ་ཅིན་ཏེ་སྙིང་པོ་ག་ནི་ཡང་མིན་ནུག་པ་ཏེ། དེ་ལས་བརྟེན་ཏེ་བསགས་བསགས་པའི་གི་སྡིག་པ་མང་པོ་ཅིག་རང་གི་ལྟག་ཀོ་ནང་ལུ་ཨ་ནི་ལས་བརྟེན་ཏེ་གི་སྦེ་ཏེ་རང་ནང་ལས་ཏེ་མ་འགྱོ་བར་སྡོད་མི་ག་ཡང་མིན་ནུག། དེ་ནང་ལུ་བྱ་ཐབས་ག་ནི་ཡང་མིན་ནུག་ཨིན་མས། ཏེ་འགྱོ་ར་འགྱོ་དགོ་པས། འགྱོ་བའི་ཚེ་ནང་ལུ་ཏེ་འབག་ནི་འདི་ཏེ་ད་ལས་དགེ་བ་དང་སྡིག་པ་གཉིས་འདི་ཨིན་མས། ཏེ་དགེ་བ་ཟེར་མི་འདི་ག་དེ་སྦེ་འབད་ནི་སྨོ། ཨ་ནི་བླ་མ་དམ་པ་དགེ་བའི་བཤེས་གཉེན་འདི་ཚུ་ལུ་བསྟེན་ཏེ་གི་སྦེ་ཁོང་གི་བཀའ་དྲིན་དྲན། ཁོང་གི་རྣམ་ཐར་འདི་ང་བཅས་ཀྱིས་རྗེས་སུ་འཇུག། ཁོང་གིས་ཉམས་ལེན་ག་མཛད་མི་འདི་རང་གིས་དེ་གི་རྗེས་སུ་འཇུག། ཁོང་གི་མཛད་པ་རྣམ་ཐར་འདི་ཚུ་ཡིད་ལུ་དྲན། ཁོང་གི་བཀའ་དྲིན་ཡིད་ལུ་དྲན། ཁོང་ལུ་གསོལཝ་བཏབ་པ་ཅིན་དེ་ལས་བརྟེན་ཏེ་རང་གི་རྒྱུད་ལུ་བྱིན་རླབས་འཇུག། བྱིན་རླབས་འཇུགཔ་ད་ར་ཏེ་རང་གི་རྒྱུད་ལུ་དད་པ་དང་ངེས་འབྱུང་འདི་ཚུ་རང་བཞིན་གྱིས་ངང་ངམ་ཤུགས་ཀྱིས་འཕེལ། དེ་འཕེལ་བ་ལས་བརྟེན་ཏེ་དགེ་བ་ལུ་སྤྲོ་བ་སྐྱེ། དགེ་བ་ལུ་སྤྲོ་བ་སྐྱེས་པ་ལས་བརྟེན་ཏེ་གི་ཚོགས་གཉིས་རྫོགས། སྒྲིབ་གཉིས་དག་སྟེ་གི་སྦེ་ཏེ་རང་ཡང་སངས་རྒྱས་ཀྱི་གོ་འཕང་ཐོབ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབད་ནི་འདི་གིས་ད་རེས་ང་བཅས་ར་བླ་མ་རྒྱལ་བ་གོང་མ་འདི་ཚུ་གི་སྐུ་མཆོད་བཟུང་དགོ་མི་འདས་མཆོད་བཟུང་དགོ་མི་གི་གཙོ་བོ་འདི་དོན་དག་ངོ་མ་འདི་བླ་མ་འདི་ལུ་ཁེ་ཕན་ག་ནི་མེད། བླ་མ་འདི་ཁོ་ར་སངས་རྒྱས་ཚར་ཚརཝ་མས། ཨིན་མས། ང་བཅས་ཀྱིས་ཏེ་སྐུ་མཆོད་བཟུང་སྟེ་གི་སྦེ་ཁོ་ལུ་གནམ་མེད་ས་མེད་ཀྱི་དེ་ལས་ཏེ་ཁེབ་ས་ཅིག་དང་ང་བཅས་ཀྱིས་ཁོ་གི་སྐུ་མཆོད་མ་བཟུང་མ་བཞག་བཞག་པ་གིས་རོགས་བླ་མ་ལུ་གྱོང་གུད་ག་ནི་མེད་ལགས། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསུངས་དོ་བཟུམ་སྦེ་དེ་ལས་ཏེ་ག་ཅི་ལོ། ཆོས་ཀུན་སྒྱུ་མ་སྦྱངས་པ་དེའི་ངོར། གནོད་བྱེད་པ་དང་ཕན་འདོགས་མཚུངས་གྱུར་པས་ཟེར། ཙན་དན་སྟེའུ་མཉམ་ཞིང་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ཀུན་མཁྱེན་རིན་པོ་ཆེ་གིས་ཁོ་རའི་གི་རྣམ་ཐར་ཀུན་ཏུ་བཟང་པོའི་ཟློས་གར་ནང་ལུ་གསུངས་འདུག་པ་ཏེ། ཆོས་ཐམས་ཅད་སྒྱུ་མ་ལྟ་བུ་སྦེ་སྦྱངས་པ་དེའི་ངོ་ནང་ལུ་དེ་ལས་ཏེ་གནོད་པ་བསྐྱལ་མི་དང་ཕན་བཏགས་མི་ཅོག་ར་འཐདཔ་ཟེར་ཨིན་མས། དེ་འབདཝ་ད་ལུ་ཙན་དན་སྟེའུ་མཉམ་ཞིང་ཆོས་ཀྱི་ལས་ཟེར། ག་ཅི་སྨོ་ཟེར་བ་ཅིན་གཡས་ཕྱོགས་ནས་མི་གཅིག་གིས་ཙན་དན་གྱི་ཆུ་བྱུག་པ་དང་གཡོན་ཕྱོགས་ནས་མི་གཅིག་གིས་སྟ་རེ་གིས་གཞོག་པ་ཅིན་དེ་གཉིས་ལུ་བཟང་ངན་དང་བདེ་སྡུག་ག་ཡང་མེད་ཟེར་མས་པ་ད། འཕགས་པ་འདི་ཚུ་ལུ་ཨིན་མས། ཨིན་རུང་ཁོང་གི་ཐུགས་ཀྱི་རེ་བ་སྐོང་དགོ་པ་ཅིན་ཙན་དན་སྟེའུ་མཉམ་ཞིང་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ཨ་ནི་ཏེ་ཆོས་ཀྱི་ལམ་འདི་ཨ་འདི་ང་བཅས་ར་ཡང་དེ་ལྟར་དུ་འགྱོ། ཏེ་ཁོང་གིས་ག་ལེན་མི་ཉམས་སུ་ལེན་མི་གི་ཆོས་འདི་རང་གིས་ཉམས་སུ་ལེན། ཁོང་གིས་འགྱོ་བའི་ལམ་འདི་ཨ་འདི་ང་བཅས་ཀྱིས་འགྱོ་སྟེ་གི་སྦེ་ཏེ་ཐོས་བསམ་སྒོམ་པའི་གི་བྱ་བ་འདི་ལུ་ནན་ཏན་འབད་བ་ཅིན་ཏེ་ཁོང་གི་ཐུགས་མཉེས་པ་གི་རྩ་བ་འདི་དེ་ཨིན་ཟེར། ད་ཨ་ནི་བཟུམ་སྦེ་མེན། ད་ཨ་ནི་འབདཝ་ད་ལུ་ང་བཅས་ར་འདས་མཆོད་དང་སྐུ་མཆོད་ཟེར་མི་བཟུམ་མི་འདི་ཚུ་རང་ཚོགས་རྫོགས་པའི་ཐབས་དང་རང་སྒྲིབ་པ་དག་པའི་གི་ཐབས་ཨིན། གཙོ་བོ་འདི་ངོ་མ་འདི་ཁེབ་ས་འདི་རང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབད་སྨོ་ཤིག་ལགས། ད་དེ་སྨ་རེ། ད་འབདན་རྣམ་ཐར་བཤད་ས། ད་ཨ་ནི་སྦེ་ཏེ་ད་ལྷག་པར་དུ་ཏེ་ང་བཅས་ར་ཏེ་ད་ཁོ་རའི་གི་ཡབ་ཞིང་གཤེགས་དམ་པ་འཇམ་དབྱངས་ཀུན་དགའ་སེང་གེ་གི་ཏེ་སྐུ་མཆོད་འདི་ཚུ་ཏེ་བཙུགས། སྐུ་མཆོད་འདི་ཚུ་ལུ་ཏེ་ང་བཅས་ར་གི་ཡོ་བྱད་འདི་ཚུ་མ་བཏུབ་བཏུབ་སྦེ་སྦྱར་ཏེ་གི་སྦེ་ད་རེས་ང་བཅས་ཀྱིས་མར་ཏེ་དར་དཀར་ནང་ལུ་བླ་སྒྲུབ་ཚོགས་ཆེན་གྱི་རྟེན་རྫས་མང་ཉུང་བཙུགས་དོ་བཟུམ་སྦེ་མས་ལགས། ད་འདི་ཚུ་རྒྱུན་མ་ཆད་པར་སྡོད་དགོ་པ་ཅིན་ཏེ་རྟེན་རྫས་ལུ་རག་ལས་པ་སྨོ་ཤིག་ལགས། ད་ང་བཅས་ཀྱིས་རྟེན་རྫས་མང་ཉུང་འདི་ལེགས་ཤོམ་སྦེ་འབོར་ཆེ་ཏོག་ཏོ་སྦེ་བཙུགས་ད་པ་ཅིན་དེ་ལས་རོགས་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་དར་ཞིང་རྒྱས་པར་འགྱོ་འོང་ལགས། ངོ་བོ་འདི་དེ་ནང་ལུ་བཞག་པའི་ཁར་ལུ་རོགས་མི་འབྱོར་པ་ཅན་འདི་ཚུ་གིས་སྐྱེས་ཏེ་ད་རུང་ངོ་བོ་བརྡབ། ད་སྐྱེས་ཏེ་ཕར་བརྡབ་ད། ད་དུས་ཅི་སྦྱིན་བདག་ང་འབད་ད་ནི་ཟེར། ད་ཨ་ནི་སྦེ་འབད་འབད་འགོ་ལས་ཏེ་ལོ་ཡུདཔ་ཅིག་ཧ་ལམ་ཏེ་10་11་ཅིག་ཏེ་ང་བཅས་ར་དང་པ་ར་རྟེན་རྫས་མང་ཉུང་འདི་ལེགས་ཤོམ་སྦེ་བཙུགས། དེའི་གུ་ལུ་རོགས་སྦྱིན་བདག་འབྱོར་པ་ཅན་ཐོན་པ་ཅིན་ཏེ་ད་ལོ་རེ་རེ་ལུ་ཉིནམ་གཅིག་གིས་མིན་ནུག། སྦྱིན་བདག་ཐོན་ཐོན་ཡར་འོང་བ་ཅིན་རོགས་ཕར་གྱི་སྐྱེས་འདི་ལོག་སྟེ་ར་ངོ་བོ་བརྡབ་པའི་སྒང་ལས་དེ་ལས་ཏེ་ངོ་བོ་འདི་ཡར་འཛེགས་འགྱོ་སྟེ་འོང་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གནམ་མེད་ས་མེད་ཀྱི་ཏེ་མ་འོངས་པ་ནང་ལུ་ད་ཨ་ནི་འདི་ཚུ་ཡང་ཏེ་རང་ལུ་ཚོགས་རྫོགས་སྒྲིབ་པ་དག་པའི་གི་ཏེ་རྒྱུ་རྐྱེན་ངོ་མ་ཅིག་ཨིན་ཟེར་ཞུ་ནི་དང་འབྲེལ་ཏེ་གི་སྦེ་ད་དེ་ལས་ད་རྣམ་ཐར་ངོ་མ་བཤད་གེ་ལགས། ཏེ་འཇམ་དབྱངས་ཀུན་དགའ་སེང་གེ་བློ་གྲོས་སེང་གེ་ཏེ་ཁོ་རའི་གི་རྩ་བའི་བླམ་ཡབ་ཏེ་འཇམ་དབྱངས་ཀུན་དགའ་སེང་གེ་གི་འདས་མཆོད་འདི་ཚུ་ཡང་བཙུགས། དེ་ནང་ལུ་ཡང་ཏེ་ད་ཡབ་དགོངས་པ་རྫོགས་པའི་གི་དུས་ནང་ལུ་ཡར་དཀོན་མཆོག་ལུ་མཆོད་པ་མར་ངན་འགྲོ་ལུ་སྦྱིན་པ་ཐ་ན་གཞན་དུ་ལུ་སྐྱེ་འགྲོ་ཆུང་ངུ་མནོ་ནི་མེད་པའི་གི་དུད་འགྲོ་ཡན་ཆད་ལུ་དེ་ལས་ཏེ་ཐུགས་ཀྱི་བརྩེ་བ། དེ་བཟུམ་སྦེ་ང་བཅས་ར་འགྲོ་བ་མི་ཉེས་ཅན་ཁྲིམས་ནང་ཚུད་དེ་གི་སྦེ་སྡོད་སྡོདཔ་འདི་ཚུ་ཡང་སྲོག་ཐོག་གི་ཁྲིམས་ཕོག་མི་འདི་ཚུ་ཡང་དེ་ཚུ་བཙོན་ལས་ཐར་བར་མཛད། མི་འཇིགས་སྐྱབས་ཀྱི་སྦྱིན་པ་ཟེར་མི་འདི་སྨོ། ད་རེས་ནངས་པ་ང་བཅས་ར་དུད་འགྲོ་རང་དབང་ཚོགས་པ་ཟེར་ཨ་ནི་སྦེ་ཚེ་ཐར་བཏང་མི་འདུག་མེན་ན། ཨ་ནི་བཟུམ་སྦེ། དེ་ལས་ད་ལ་ལུ་ཅིག་དེ་ལས་ཏེ་ང་བཅས་ར་ད་བོད་ལུ་འབད་བ་ཅིན་ཇག་པ་ལོ་དམག་ལོ་ཟེར་ཨ་ནི་སྲོག་ལུ་འཕྲོག་བཅོམ་འབད་མི་འདུག་པ། ད་ལ་ལུ་ཅིག་ཏེ་དམག་གིས་བཅོམ་བཅོམ་ལ་ལུ་ཅིག་ཇག་པ་གིས་བཅོམ་བཅོམ་ཨ་ནི་འདི་ཚུ་ཡང་ཏེ་ང་བཅས་ར་འཇམ་དབྱངས་ད་ང་བཅས་ར་བློ་གྲོས་སེང་གེ་དང་གཅིག་ཁར་མཇལ་བ་ཅིན་ཁོ་གིས་དེ་གི་རྒྱབ་སྐྱོར་མཛད། སྐྱབས་མེད་མི་ལུ་སྐྱབས། མགོན་མེད་མི་ལུ་མགོན། དཔུང་གཉེན་མེད་མི་ལུ་དཔུང་གཉེན། ད་ཨ་ནི་འདི་ཚུ་ལུ་ཏེ་ནོར་འདོད་པ་ལུ་ནོར། ཆོས་འདོད་པ་ལུ་ཆོས་གནང་སྟེ་གི་སྦེ་ཏེ་གནམ་མེད་ས་མེད་མཛད་པས་ཟེར། ད་ཁོང་གི་རྣམ་ཐར་ཨིན་མས་ལགས་གཙོ་བོ། ད་དེ་ལས་ལྷག་པར་དུ་དེ་ལས་ཏེ་ང་བཅས་ར་མི་གཟུགས་ཅན་གྱི་མི་འདི་ལུ་འབད་བ་ཅིན་ཨ་ནི་འདི་ཚུ་མས། གཟུགས་མེད་ཀྱི་སེམས་ཅན་ད་རྣམ་ཤེས་བར་དོ་འཁྱམས་ཏེ་གི་སྦེ་ཏེ་ནཱ་ལས་སྦེ་གཤིན་པོ་གི་དོན་དག་ལུ་འབད་དེ་འབད་ས་ཅིག་རུང་གཤིན་པོ་འདི་ཚུ་ཡང་ཐར་པའི་གི་ལམ་ལུ་འདྲེན་ནི་གི་དོན་དག་ལུ་གནམ་མེད་ས་མེད་ཀྱི་གཤིན་པོ་ཡར་འདྲེན་གྱི་ཆོ་ག་འདི་ཚུ་མ་བཏུབ་བཏུབ་སྦེ་མཛད་དགོ་ཟེར་མས་ལགས། ཐུགས་བརྩེ་བའི་སྒོ་ལས་ཁོང་ང་བཅས་ཀྱི་མིག་གིས་མི་མཐོང་ཟེར། རྣམ་ཤེས་ད་ལྟོ་བར་དོ་ལུ་འཁྱམས་ཏེ་གི་སྡུག་བསྔལ་མྱོང་མི་གི་སྐབས་ཨིན་ཟེར། ཨ་ནེམ་ཅིག་ནང་ལུ་ང་བཅས་ཀྱིས་དགེ་རྩ་འདི་ཚུ་ལེགས་ཤོམ་སྦེ་མ་སྒྲུབ་པ་ཅིན་ཏེ་ཁོང་ཏེ་དེ་ལས་མར་ངན་སོང་གི་སྡུག་བསྔལ་མྱོང་སྟེ་གི་སྦེ་ཏེ་ཐར་ནི་མེད་པའི་གི་ཏེ་ད་བསྐལ་པ་ནས་བསྐལ་པའི་བར་དུ་སྡུག་བསྔལ་མྱོང་དགོ་ཟེར། ད་ལྟོ་རྣམ་ཤེས་འདི་བར་དོ་ལུ་འཁྱམས་ཏེ་སྡོད་པའི་ནམ་དུས་ནང་ལུ་རྟ་ཁ་སྲབ་ཀྱིས་འགྱུ་བ་ལྟ་བུ་ཟེར། ང་བཅས་ར་ཞག་21གི་ནང་འཁོད་ནང་ལུ་དགེ་རྩ་ག་དེ་བསགས་རྒྱུ་ཚུ་འབད་དགོ་ཟེར་མི་འདི་ཨ་ནི་ད་ལྟོ་རྣམ་ཤེས་འདི་ཏེ་ཞག་24དང་49ད་ཨ་ནི་ཅིག་གི་བར་ན་ཨིན་མས། ཨ་ནི་རྣམ་ཤེས་འདི་བར་དོ་ལུ་སྡོད་པས་ཟེར་མས་པ། ད་ང་བཅས་ར་ལས་དགེ་སྡིག་འདྲེས་མ་སྤྱོད་མི་ཚུ་གིས། ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་དགེ་བ་རེ་འབད་སྡིག་པ་རེ་འབདཝ་ད་ལུ་ཏེ་དགེ་བ་འདི་གིས་མར་བཏང་མ་བཏུབ། སྡིག་པ་འདི་གིས་ཡར་བཏང་མ་བཏུབ་པས། ཏེ་བར་དོ་འཁྱམས་དགོ་མི་འདི་ཨ་ནི་མས་པ། ད་རུང་གནམ་མེད་ས་མེད་ཀྱི་དགེ་བ་རྒྱ་ཆེན་པོ་སྟོབས་ཆེན་པོ་འབད་མི་འདི་ཏེ་ཕྲང་ཕྲང་ཡར་ལུ་ཡར་འགྱོ་སྨོ། ཡར་གྱི་ཟང་ཐལ་ཟེར། གནམ་མེད་ས་མེད་ཀྱི་སྡིག་པ་ཤུགས་ཆེན་པོ་འབད་མི་ཚུ་མར་གྱི་ཟང་ཐལ་སྦེ་ཡར་འགྱོ། ཏེ་ད་ལྟོ་བར་དོ་ལུ་ང་བཅས་ར་བྱ་སྒྲོ་རླུང་གིས་ཁྱེར་བ་ལྟ་བུ་སྦེ་ཨིན་མས། ཏེ་ད་དབང་མེད་བྱ་སྒྲོ་རླུང་ཁྱེར་ལྟ་བུའི་ཚེ། རང་སེམས་རང་དབང་ཐོབ་པར་བྱིན་གྱིས་རློབས་ཟེར། ཏེ་རྒྱལ་དབང་རྗེ་གིས་གསུངས་དོ་བཟུམ་སྦེ་ཏེ་རྣམ་ཤེས་བར་དོ་ནང་ཡོད་པའི་སྒང་ལས་ཏེ་བྲེལ་ཟས་སུ་དྲི་ཟ་ཡི་ཡུལ་འཁྱམས་མ་ཆོག་ཟེར་ཨིན་མས། ད་ཨ་ནི་སྦེ་འཁྱམས་འཁྱོམས་སྦེ་ད་ཨ་ནི་སྦེ་སྡོད་པའི་གི་ནམ་དུས་ནང་ལུ་དེ་ལས་ང་བཅས་ར་གི་ཕམ་ཨིན་རུང་སྤུན་ཆ་ཨིན་རུང་ཆ་རོགས་ཨིན་རུང་ཨ་ནི་ཞག་21གི་ནང་འཁོད་ནང་ལུ་ང་བཅས་ཀྱིས་ག་དེ་དྲག་དྲག་དགེ་བ་འདི་ཚུ་སྟོབས་ཆེན་པོ་སྦེ་སྒྲུབ། ལྷག་པར་དུ་ང་བཅས་ར་ཇོ་དར་ཟེར་ཏེ་ད་ཨ་ནི་ཆེན་པོ་ཅིག་ཏེ་ཁོ་བར་དོ་ལས་ཏེ་ད་བདེ་བ་ཅན་གྱི་ཞིང་ཁམས་ནང་སྐྱེ་ནི་གི་ད་ང་བཅས་འབད་བ་ཅིན་ཨ་ནི་ཨེགསི་པི་རེསི་ཊི་ཀེཊ་ཟེར་བཏོན་ནི་འདུག་པ་སྨོ། ཌའི་རེཀ་ཊི་ཀེཊ་བཟུམ་འདི་ཨ་ནི་ཇོ་དར་འདི་ཨིན་ཟེར་མས། མ་ཎི་108ཕྱག་ནི་འདི་ཕྱག་གསུམ་འདི་དེ་བ་མང་སྦེ་ཕྱག་དགོ་པས། ཏེ་ཨ་ནི་ཏེ་མ་ཎི་དག་108དག་ཞིང་108དུ་ཕྱག་ད་པ་ཅིན་ཨ་ནི་གི་སྟོབས་འདི་གིས་ཆེན་པོ་ཅིག་འདི་གིས་ཏེ་ཁོ་ངན་སོང་ལུ་འདི་མ་པ་ལས་ར་མི་འགྱོ་ཟེར། ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་ང་བཅས་ར་ག་ཅི་ལོ་འདས་ལོག་མ་ག་ཨིན་ན་ད་འདས་ལོག་མ་འདི་གིས་བྱང་ཆུབ་སེམས་ཀྱི་དབང་ཨ་ནི་ལུ་གསུངས་གསུངསམ་ཨིན་པས། ཁོ་གིས་ཞུ་ནུག་པ་ཏེ། ད་མི་འདི་ཚུ་ཤི་ཚརཝ་ད་ལུ་ཏེ་དགེ་རྩ་འདྲཝ་མ་འདྲཝ་ལེ་ཤ་འབད་ནི་འདུག་ཟེར། དེ་འབདཝ་ད་ལུ་ཁག་ཆེ་ཤོས་ཏེ་ང་བཅས་ར་ད་ཨ་ནི་ཞག་21གི་ནང་འཁོད་ནང་ལུ་ཏེ་ཨ་ནི་དགེ་བ་འདི་སྟོབས་ཆེན་པོ་འབད་དགོ་པས་མས། ཏེ་དགེ་བ་ལུ་སྣ་ཁ་མ་འདྲཝ་ལེ་ཤ་འདུག། ཏེ་ག་ཅི་ཟེར་མི་འདི་འབད་བ་ཅིན་སྟོབས་ཆེ་ཆེན་པོ་ཅིག་གུ་ཁོ་ལུ་རྒྱབ་དང་དཔུང་འབད་དེ་གིས་སྦེ་ཁོ་བར་དོ་ཏེ་ད་འཁྲུལ་སྣང་གི་འཇིགས་པ་འདི་ལས་ཐར་ཏེ་གིས་སྦེ་ཏེ་ད་དག་པའི་གི་ཞིང་ཁམས་འདི་ཚུ་ནང་སྐྱེ་ནི་གི་ཏེ་རྒྱུ་ངོ་མ་ཏེ་ད་གནམ་མེད་ས་མེད་ཀྱི་ནུས་པ་ཆེ་དྲགས་ཅིག་ག་ཅི་དྲག་ག་ཟེརཝ་ད་ལུ་ཨ་ནཱ་ལུ་ཏེ་གཤིན་རྗེ་ཆོས་ཀྱི་རྒྱལ་པོ་གིས་ཇོ་དར་གྱི་ཕན་ཡོན་འདི་གསུངམ་ཨིན་པས་པ་ཏེ་ལགས། ཨ་ནི་གསུངམ་ཨིན་པས་ལགས། ད་ཨ་ནི་ཇོ་དར་འདི་ལས་འཕྲོས་པའི་སྒང་ལས་དེ་ལས་ཏེ་ད་ང་བཅས་ར་ནཱ་གཞོན་ཡིན་ལེ་ཤ་རྩོད་པ་ཐོན་ཡི་སྨོ། ཡི་གུ་འདི་ལ་ལུ་ཨོཾ་ཤིང་གུ་དྲག་གོ་ལོ། ལ་ལུ་ཧཱུྃ་ཤིང་གུ་དྲག་གོ་ལོ་ཟེར་ཨིན་མས། ཏེ་ད་ཨ་ནི་བྱ་བྲལ་བྱང་ཆུབ་སེང་གེ་གིས་ཆོས་ཀྱི་རྒྱལ་པོ་ལུ་ཞུ་མི་ནང་འབད་བ་ཅིན་ཏེ་ད་ཧཱུྃ་བྱང་ཆུབ་འདྲེན་པའི་ལམ་ལ་སྟེར་འོ་ཟེར་གཤིན་རྗེ་ཆོས་ཀྱི་རྒྱལ་པོ་གིས་ཏེ་ཧཱུྃ་འདི་ཕར་དྲག་དགོ་པས་གསུངས་ནུག་ལགས། ད་དེ་ད་རུང་བླ་མ་རེ་རེ་གིས་ཏེ་དགོངས་པ་མ་འདྲཝ་རེ་རེ་འདུག་སྨོ་ཤིག་ལགས། ཏེ་མཐའ་གཅིག་ཏུ་དེ་བདེན་དེ་མི་བདེན་ཟེར་ང་བཅས་བཟུམ་གྱིས་ཐག་བཅད་མི་ཚུགས་པས་ལགས། ད་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་དགེ་འདུན་རིན་ཆེན་གྱིས་འབད་བ་ཅིན་ད་ཨ་ནི་བྱ་བྲལ་བྱང་ཆུབ་སེང་གེ་གི་དེ་ལས་ཏེ་ཨ་ནི་གི་རྣམ་ཐར་དང་འཁྲིལ་ཏེ་གིས་སྦེ་ད་ཧཱུྃ་བྱང་ཆུབ་འདྲེན་པའི་ལམ་ལ་སྟེར་འོ་ཟེར་མི་འདི་ཏེ་ཇོ་དར་གྱི་ཕན་ཡོན་གཤིན་རྗེ་ཆོས་ཀྱི་རྒྱལ་པོ་གིས་གསུངས་མི་ཅིག་འདུག་པ་ལགས། ད་ཨ་ནི་ལྟར་དུ་སྦེ་གསུངམ་ཨིན་པས་ལགས། ད་ཨ་ནི་ཧཱུྃ་བྱང་ཆུབ་འདྲེན་པའི་ལམ་ལ་སྟེར་འོ་ཟེར་མི་འདི་ཨ་ནི་མས། ད་དེ་མེན་པར་ཕར་ཨོཾ་ཕར་བཏགས་དགོ་ཟེར་མི་འདི་ཚུ་ལུ་ཡང་ད་རུང་ཏེ་ཧེ་མ་ང་བཅས་ར་རྙིང་མའི་གི་བླ་ཆེན་བདུད་འཇོམས་རིན་པོ་ཆེ་ལོ། དེ་བཟུམ་སྦེ་ཨ་ནི་འདི་ཚུ་གིས་གསུངས་གསུངས་མི་གི་ཏེ་རེ་རེ་གིས་རེ་རེ་ཏེ་ཁུངས་ལེ་ཤ་བཀལ་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁ་ཚིག་ཆོད་ཚུགས་པ་ལུ་ཏེ་ང་བཅས་ར་གནམ་མེད་ས་མེད་ཀྱི་ལཱ་ཁག་འདུག་ཟེར། དེ་འབད་ནི་འདི་གིས་ཏེ་ད་ག་ཅི་ལོ། ད་ཇོ་དར་འདི་ང་བཅས་ར་ཕན་ཡོན་གྱི་དབང་དུ་བཏང་བ་ཅིན་ཨ་ནི་གནམ་མེད་ས་མེད་འདུག་ལགས། ད་ཏེ་ད་ལྟོ་ད་བཤད་ནི་གི་ད་རྣམ་ཐར་ནང་ལུ་ཏེ་བཤད་དགོ་མི་ནུག་སྨོ། ད་ཨ་ནི་འབདཝ་ད་ལུ་ད་གང་ལྟར་ཡང་དེ་ལས་ད་གཤིན་པོ་འདི་ཚུ་ལུ་ཨ་ནི་སྦེ་མཛད་པའི་ཨིན་ཟེར་མས་པ་ལགས། དེ་ལས་ཡར་འབྲོག་ཆོས་རྫོང་གི་ཁ་ཐུག་ལུ་ཡར་ཚུ་གི་གདན་དྲངས། དེ་ལས་ཡར་ལུ་བྱོན་ནི་ཡར་ལུ་ཡང་ཏེ་ད་ང་བཅས་ར་དོ་ཧ་དང་དེ་ལས་རི་ཆོས་ཀྱི་སྐོར་འདི་ཚུ་ཡང་གསུངས། ཏེ་དབང་དང་བྱིན་རླབས་ཏེ་ད་འདི་ཚུ་ཡང་མ་ཐུབ་ཐུབ་སྦེ་གནང་། དེ་ལས་ད་ག་ཅི་གསོལཝ་བཏབ་རུང་ཨིན་མས། ད་ཨ་ནི་སྦེ་ད་ཨ་ནི་ཁ་ལུ་ད་དབང་གནང་མི་གི་སྐབས་ལུ་ཡར་འབྲོག་ཆོས་རྫོང་ལུ་དབང་ཅིག་གནང་མི་གི་སྐབས་ལུ་དེ་ལས་མི་འདི་ཚུ་གིས་དེ་ལས་ག་ཅི་ལོ། ག་ཅི་ད་ཨ་ནི་སྦེ་མས། ད་ཨིན་ན་ལུ་ཡར་འབྲོག་ཆོས་རྫོང་ལུ་བྱོན། ཏེ་ཡར་ལུ་ཏེ་དོ་ཧ་དང་རི་ཁྲོད་ཀྱི་ཁྲིད་སྐོར་འདི་ཚུ་གསུངས། དེ་ལས་དབང་ཅིག་གནང་དགོ་པའི་གསོལཝ་བཏབ་བཏབ་མས། ཏེ་དབང་འདི་གནང་དགོ་པའི་གསོལཝ་བཏབ་ད་ལུ་ཏེ་ལ་ལུ་ཅིག་གིས་གཏུམ་པོ་གི་དབང་དྲག་ལོ། ལ་ལུ་ཅིག་གིས་བདུད་རྩི་རྡོ་རྗེ་རྣལ་འབྱོར་མའི་གི་དབང་དྲག་ལོ་ཟེར། ད་ཨ་ནི་འབདཝ་ད་ད་བླ་མ་གིས་ད་ཁྱེད་ར་ཆ་ཁྱབ་གདམ་ཁ་རྐྱབ་ཤིག་ཟེར་ཨིན་མས། ད་ང་གིས་འདི་ད་ང་ཨ་ནི་གནང་ནི་ཨ་ནི་མི་གནང་ཟེར་མེད། ད་ཁྱེད་ར་ད་རྩ་བ་ར་ཁྱེད་ར་ཁ་སྒྲིག་དགོ་ཟེར། ད་ཨ་ནི་སྦེ་ཁོང་ར་ཆ་ཁྱབ་འབདཝ་ད་ཏེ་ཆ་མཉམ་གྱིས་ད་ང་བཅས་ར་ཕྱག་རྡོར་གཏུམ་པོ་གི་དབང་ཞུ་དགོ་པས་ཟེར། ཏེ་ད་ལ་ལུ་གིས་ཕྱག་རྡོར་གཏུམ་པོ་ཞུ་དགོ་ཟེར། ལ་ལུ་གིས་ཇོ་མོ་གི་བྱིན་རླབས་འདི་བྱིན་རླབས་ཞུ་ང་བཅས་ར་རྗེ་བཙུན་རྡོ་རྗེ་རྣལ་འབྱོར་མའི་གི་དབང་ཞུ་དགོ་ཟེར། དེ་ལས་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནཱ་ལས་དེ་ལས་ཏེ་ཁ་ཆ་མ་ཚུགས་པར་ཏེ་ཚར་གཅིག་འབདཝ་ད་ལུ་དེ་ལས་ ཕྱག་རྡོར་གཏུམ་པོ་དང་ཏེ་ལག་འཇུ་ལག་འཇུ་ཕྱག་རྡོར་གཏུམ་པོ་གི་དབང་དང་ཏེ་ཇོ་མོ་གི་བྱིན་རླབས་འདི་གུ་ལྷོད་སོ་ནུག། ཏེ་ཇོ་མོ་བྱིན་རླབས་འདི་གུ་ལྷོདཔ་ད་ལུ་ཏེ་ཆ་མཉམ་གྱིས་ད་ཇོ་མོ་གི་བྱིན་རླབས་ཞུ་ནི་འདི་གུ་ཁ་འཆམ་འཆམ་འོང་ནི་མས་ལགས། ཏེ་ཇོ་མོ་གི་བྱིན་རླབས་འདི་ཏེ་ཞུ་ཤིག་གེ་ཟེར། ད་ཨ་ནཱ་ལས་ད་དེ་འབད་བ་ཅིན་ད་ཁྱོད་ར་དབང་གི་ལྕགས་རི་རྐྱབ་ཟེར་གསུངས་སྦེ་སྦེ། དེ་ལས་དབང་ཞུ་མི་400དེ་ཅིག་གིས་རྩིས་རྐྱབ་སྟེ་གི་སྦེ་དེ་ལས་ཏེ་ང་བཅས་ར་ལྕགས་རི་རྐྱབ་དགོ་པ་ད་སྨོ་ཤིག། ཡར་ལས་མར་ཏེ་ད་དབུ་ལུ་བཙུགས་ནི་གི་ཅོད་པན་དེ་ལས་ཏེ་ལག་པར་བཏགས་ནི་གི་སྲུང་སྐུད་ཨ་ནི་ཚུ་ཆ་མཉམ་ར་ཏེ་ད་དེ་སྦེ་སྦེ་དེ་ལས་ཏེ་མར་དབང་གི་སྔོན་འགྲོ་ལས་སྦེ་འགོ་བཙུགས་ཏེ་སྟ་གོན་སྔོན་འགྲོ་སྟ་གོན་གྱི་རིམ་པ་སྔོན་དུ་བཏང་། སྔོན་འགྲོ་ཞག་གཅིག་བཏང་དགོ་པ་སྟ་གོན། ཨ་ནི་བཏངམ་ད་ལུ་དེ་ཚེ་སྔོན་འགྲོ་སྟ་གོན་བཏང་། དེའི་ནངས་པ་འབད་དགོཔ་ལས་དངོས་གཞི་དབང་ངོ་མ་འདི་ཏེ་ནཱ་ནི་གུ་ལྷོད་པ་ལས་ཏེ་པ་པ་མི་གཅིག་གིས་གཅིག་ཏེ་ཨ་ནི་སྦེ་ལཱ་ཁག་སྦེ་ཏེ་བརྡ་བཏང་མི་ག་ཡང་མེད་པར་དེ་ལས་ཏེ་གནམ་མེད་ས་མེད་ཀྱི་མི་སྤུངས་ཨིན་མས། ཨིན་ན་གི་མཐའ་འཁོར་གྱི་མི་ཆ་མཉམ་ཏེ་ལཱ་ཁག་སྦེ་མི་གཅིག་གིས་ཏེ་ང་བཅས་ར་ཨ་ནི་སྦེ་མདའ་ལག་པར་འགྱོ་འགྱོཝ་བཟུམ་སྦེ་ཨིན་མས། ཨ་ནི་སྦེ་འོང་ཡི་ཟེར་མས། ད་ཨ་ནི་འདི་ཚུ་ཆ་མཉམ་ར་བླམ་ཁོ་རའི་གི་ཐུགས་རྗེ་བྱིན་རླབས་ཀྱི་སྟོབས་ཀྱིས་སྦེ་ཏེ་ཨ་ནི་སྦེ་འཛོམས་འཛོམསམ་མས་ཟེར་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་དེ་ནང་ལུ་ཏེ་ད་མི་གནམ་མེད་ས་མེད་འཛོམས། ད་ཨ་ནི་སྦེ་འབད་དགོཔ་ལས་གནམ་མ་མཐོངམ་དེ་ནང་ལུ་ཏེ་དབང་གི་ཏེ་དོ་དམ་འདི་ཚུ་བཀལ་ཨིན་མས། དེ་ལས་ཏེ་ཨ་ནི་སྦེ་འབད་དེ་ཨིན་ན་ལུ་འཛོམས་མི་ཡོད་རིགས་རྣམས་ལུ་ཏེ་ཆང་དེ་ལས་ཏེ་བཞེས་སྒོ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་གནང་འབདཝ་ད་ལུ་ཏེ་ད་མ་བཞེས་སྒོ་ཡང་མ་ལང་ལངམ། ཆང་འདི་ཚུ་ཡང་ག་ཡང་མ་ལང་ལངམ་ཨ་ནི་སྦེ་འོང་། དེ་ལས་ཏེ་དབང་ཞུ་དགོཔ་ལས་ཏེ་ཡར་ཏེ་གཙུག་ལག་ཁང་གི་སྐོར་ར་རྐྱབ། འཆམ་གྱི་སྟོད་ར་ཆ་མཉམ་ནང་ལུ་ཏེ་མི་མ་ཤོངམ། ཏེ་དབང་བསྐུར་ད་ལམ་མ་ཐོབ་ཡུདཔ་ཅིག་ལས་ཏེ་མི་གུ་ལས་ཕར་འཛེགས་ཏེ་ཨ་ནི་སྦེ་བྱོན་དགོཔ་ཐོན་ཡི་ཟེར་མས། ད་གནམ་མེད་ས་མེད་འགྲོ་དོན་མཛད་པའི་གི་སྐབས་ཨིན་མས་མས། དེ་ལས་ལོག་ཤུལ་ཤུལ་ཏེ་ཕྱག་རྡོར་གཏུམ་པོ་གི་དབང་ད་ཇོ་མོ་གི་དབང་འདི་ཧེ་མ་གནང་གནངམ་འོང་ནི་མས། ཏེ་ཕྱག་རྡོར་གཏུམ་པོ་གི་དབང་འདི་ཏེ་ཤུལ་ཤུལ་གནངམ་ད་ལུ་ཕྱག་རྡོར་གཏུམ་པོ་གི་དབང་འདི་གནང་མི་སྒང་ལས་ཏེ་ད་རང་རང་སོ་སོ་གི་མཐོང་སྣང་མ་འདྲཝ་ག་དེ་སྦེ་བྱུང་ཡི་ཟེར་བ་ཅིན་ལ་ལུ་ཅིག་གིས་རྡོ་རྗེ་རྣལ་འབྱོར་མ་ལུ་དཔའ་བོ་མཁའ་འགྲོ་གིས་བསྐོར་ཏེ་གི་སྦེ་ལ་ལུ་ཅིག་གིས་དེ་ལས་ཏེ་ག་ཅི་ལོ་ཡེ་ཤེས་ཀྱི་ལྷ་དངོས་སུ་རང་ལུ་བབས་ཏེ་གི་སྦེ་ལྷག་མཐོང་གི་བཟང་ཉམས་ཉམས་པོ་སྐྱེ་ནི་རབ་འདི་ཚུ། འབྲིང་འདི་ཚུ་གིས་འབད་བ་ཅིན་བར་ན་ལྷ་དང་ལྷ་མོ་ཆ་མཉམ་གྱིས་ལྟེམ་ལྟེ་སྦེ་གང་བ་མཐོང་ནི། ཐ་མ་འདི་ཚུ་ཡེ་ཤེས་ལས་ཡེ་ཤེས་པ་ཕབ་པའི་སྒོ་ལས་ང་བཅས་ར་དབང་དོན་ཡེ་ཤེས་པ་ཕབ་ཚེ་ཕབ་ནི་འདུག་པ། ཨ་ནི་སྒོ་ལས་དྲན་མེད་དུ་བརྒྱལ་ཏེ་གི་སྦེ་ཨ་ནི་སྦེ་འགྱོ་ཡི་ཟེར་མས་པ་ལགས། ཏེ་ལ་ལུ་ཅིག་ཨ་ནི་ལས་དྲན་མེད་བརྒྱལ། ལ་ལུ་དགའ། ལ་ལུ་ངུ། ཨ་ནི་སྦེ་ཏེ་ཨ་ནི་གསུངས། དེ་ལས་ཏེ་ཨ་ནི་སྦེ་ཏེ་ད་ཆོས་རྫོང་གི་ད་འགྲོ་དོན་འདི་ཚུ་ཨ་ནི་སྦེ་ཏེ་གནམ་མེད་ས་མེད་འགྲོ་དོན་རྒྱས། དེ་ལས་ཕར་ལྷ་ས་གི་ཁ་ཐུག་ལུ་བྱོན། ལྷ་ས་ཇོ་བོ་རྣམ་གཉིས་ལུ་ཞལ་ཟས་ཕུལ། མར་མེ་དེ་ལས་ཏེ་ནཱ་ལུ་ཡང་ཏེ་ད་དེ་ཚུ་མ་བཏུབ་སྦེ་མཛད། དེ་ལས་མཁན་པོ་བཀྲ་ཤིས་སེང་གེ་ཟེར་མི་འདི་གིས་ད་བདེ་བ་ཅན་ཟེར་ད་ཆོས་གྲྭ་ཅིག་འོང་ནི་མས། ད་ཨ་ནཱ་ལུ་ད་མཁན་པོ་བཀྲ་ཤིས་སེང་གེ་ཟེར་མི་འདི་ཨ་ནཱ་བཞུགས་དོ་མས་ལགས། མཁན་པོ་ད་ཨ་ནི་བཞུགས་ས་ལུ་མཇལ་བར་བྱོན། དེ་ལས་ད་མཁན་པོ་བཀྲ་ཤིས་ག་ཅི་ལོ། མཁན་པོ་བཀྲ་ཤིས་སེང་གེ་གིས་ཞུ་ཡི་ཟེར་མས་ལགས། བློ་གྲོས་སེང་གེ་ལུ། ཧེ་མ་ཆོས་རྗེ་བདེ་བར་གཤེགས་པའི་ཞལ་སྔ་ནས་སྒྲུབ་པའི་ཆོས་སྐོར་གསུམ་མ་ལུས་པ་ཞུས་པའི་ཞལ་སློབ་ཨིན་པས་ཟེར། ད་དེ་ལས་ད་ཨ་ནི་ག་ཅི་ལོ། འདི་སྨ་རེ། ཨ་ནི་མཁན་པོ་བཀྲ་ཤིས་སེང་གེ་ཟེར་མི་འདི་ཧེ་མ་འཇམ་དབྱངས་ཀུན་དགའ་སེང་གེ་གི་སློབ་མ་ཨིན་དོ་མས། ཏེ་འཇམ་དབྱངས་ཀུན་དགའ་སེང་གེ་ལས་དེ་ལས་ང་བཅས་ར་རོགས་ང་བཅས་ཀྱི་སྒྲུབ་པའི་གི་ཆོས་སྐོར་འདི་ཚུ་ཆ་མཉམ་ཞུ་ཡི་གི་སློབ་མ་ཨིན་མས། ད་ཅི་ང་བཅས་གཉིས་འགྲིག་མི་འགྲིག་བལྟ་དགོ་པས་ཟེར། དེ་ལས་ཨ་ནི་མཁན་པོ་བཀྲ་ཤིས་ག་ཅི་ལོ་བཀྲ་ཤིས་སེང་གེ་ལས་དེ་ལས་ཆོས་དྲུག་རོ་སྙོམས་ཨ་ནི་འདི་ཚུ་ག་ཡ་ར་ཏེ་གསན་ཏེ་གི་སྦེ་ཨིན་མས། ད་སྒྲུབ་པའི་ཆོས་སྐོར་གསུམ་ཟེརཝ་ད་ལུ་ཆོས་དྲུག་རོ་སྙོམས་རྟེན་འབྲེལ་ཨ་ནི་གསུམ་འདི་ལུ་སྒྲུབ་པའི་ཆོས་སྐོར་གསུམ་ཟེར་རྩིས་དོ་འོང་ནི་མས་ལགས། ཏེ་ཨ་ནི་ད་མཁན་པོ་བཀྲ་ཤིས་སེང་གེ་གི་ཞབས་ས་ལས་གཞན་ཡང་ཏེ་ང་བཅས་ར་ད་འཕགས་པ་བྱམས་པའི་གི་ཆོས་ཏེ་བྱམས་ཆོས་སྡེ་ལྔ་ནི་ཀུ་ཆོས་དྲུག་དེ་ལས་ག་ཅི་ལོ་དུས་འཁོར་གྱི་སྦྱོར་དྲུག་ལ་སོགས་པ་ཆོས་ལེ་ཤ་ཅིག་ཞུ་ཡི་ཟེར་མས་ལགས། དེ་ལས་ཕར་ཚུར་ཏེ་ཡར་འབྲུག་ལུ་བྱོན། འབྲུག་ལུ་ཟླཝ་གཅིག་དེ་ཅིག་བཞུགས། འབྲུག་ལུ་སོངམ་ད་ང་བཅས་ནཱ་མེན་མས་ཉ། དེ་ལས་ཡར་ར་ལུང་ལུ་ལོག་སྟེ་ར་ར་ལུང་ལུ་བྱོན། ད་ཨ་ནཱ་ལུ་ཏེ་ཡར་ར་ལུང་ལུ་ཡོད་མི་གི་དྲུང་ཆེན་སློབ་དཔོན་ཟེར་མི་འདི་ད་ཕར་གྱི་གཙོ་བོ་ཨིན་དོ་མས། ད་ཁོ་གིས་གཙོ་བོ་མཛད་དེ་གི་སྦེ་ཏེ་གསོལཝ་བཏབ། ད་ཨ་ནཱ་ལུ་ར་ལུང་ལུ་ཡོད་མི་ཚུ་ལུ་ཏེ་ཆོས་དྲུག་རོ་སྙོམས་བསྲེ་འཕོ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་ཁོང་གིས་གསོལཝ་བཏབ་པའི་ངོ་ནང་ལུ་ཏེ་གནང་ཡི་ཟེར་མས། དེ་ལས་ཡར་ཁོ་རའི་གི་ནཱ་འཁྲུངས་ཡུལ་ནཱ་ང་བཅས་ལྷོ་ལས་མས་སྨོ། ཏེ་ལྷོ་ལས་ཡར་དེ་ལས་ཏེ་ཁོ་རའི་གི་ཨ་ཞང་འདི་ཚུ་གིས་ད་ནཱ་ཚར་ཅིག་བྱོན་དགོ་པས། ཏེ་གདན་འདྲེན་ཞུ་སྟེ་ང་བཅས་ནཱ་འབྲུག་ལུ་ཡང་ཏེ་འཇམ་དབྱངས་བློ་གྲོས་སེང་གེ་ད་ཁོ་ར་ཡར་གདན་ས་མཛད་ཞིནམ་ལས་ཧེ་མ་འདི་ནཱ་འཁྲུངས་ར་ནཱ་འཁྲུངས་འཁྲུངསམ་མས། ཡར་ར་ལུང་གི་གདན་འཛིན་མཛད་ཞིནམ་ལས་ཚར་གཉིས་བྱོན་ཡི་ཟེར་མས་ལྷོ་ལུ་ལགས། ཚར་གཉིས་བྱོན། ད་དེ་རྒྱས་ཤིང་རྒྱས་པ་འདི་མིན་ནུག། ཏེ་ལོག་ཤུལ་ཤུལ་ཐེངས་ཤུལ་མ་འདི་ཏེ་ང་བཅས་ལྷོ་ལུ་བྱོན་མི་སྐབས་ལུ་ཏེ་ད་ནཱ་ལས་ཁོ་རའི་གི་ད་སྦྱིན་བདག་ད་བྱང་ཆེན་ཏེ་སྤུན་ཆ་ སྐུ་མཆེད་འདི་ཚུ་གིས་ཏེ་འབུལ་བ་རྟ་བ་ལང་སྟག་གཟིག་ད་གནམ་མེད་ས་མེད་ལྷོ་རྫས་བསམ་གྱིས་མི་ཁྱབ་པ་ཏེ་ཕུལ་ཕུལཝ་ཨིན་མས། ཏེ་ཨ་ནི་ལུ་ཏེ་ཤུལ་ཤུལ་བྱོན་མི་སྐབས་སུ་ཁོང་འདི་ཚུ་ལུ་ཏེ་ཆོས་དང་གདམས་ངག་དབང་བྱིན་རླབས་ཀྱི་ཏེ་མ་ཚང་ཚངམ་སྦེ་གནང་སྟེ་གི་སྦེ་ཏེ་ད་གཞན་ཡང་ཏེ་ད་ང་བཅས་ར་མི་སྤྲང་པོ་འདི་ཚུ་ལུ་ཏེ་ང་བཅས་ར་ཟང་ཟིང་གི་སྦྱིན་པ་འདི་ཚུ་གང་ལ་གང་འདོད། ཏེ་ཟང་ཟིང་གི་སྦྱིན་པ་ཟེརཝ་ད་ལུ་གསེར་དངུལ་གཡུ་གོས་དར་སྣམ་བུ་ཨ་ནི་འདི་ཚུ་ཨིན་མས་ལགས། ཟོང་ནག་གི་རིགས་ཆ་མཉམ་ཏེ་ད་སྐུ་མདུན་ལུ་མ་འོངས་མ་ཤེས་ངོ་ཚ་ཅིག་ཏེ་ལགཔ་སྟོངམ་སྦེ་བཏང་ནི་མེད་ཟེར་མས་པ་ཏེ་ལགས་ཁོང་གིས། ཨ་ནི་སྦེ་འབད། དེ་ལས་ཏེ་ལོག་སྟེ་ར་ཡར་ར་ལུང་ལུ་བྱོན། དེ་ལས་ཨ་ནི་ལུ་ཏེ་ཙ་རི་འགྲོ་མགོན་རིན་ཆེན་རྒྱལ་མཚན་ཟེར་མི་ཙ་རི་གི་ད་བླམ་མས་ལགས། ཏེ་རིན་ཆེན་རྒྱལ་མཚན་ཟེར་མི་འདི་གིས་གཙོ་བོ་མཛད་དེ་དགེ་འདུན་བཅུ་ཕྲག་གསུམ་ད་ཨ་ནི་ཁོ་པ་ཙ་རི་གི་བླམ་སྦེ་བསྐོ་བཏང་མི་ཨིན་པས། འགྲོ་མགོན་རིན་ཆེན་རྒྱལ་མཚན་དབུ་གཙོས་ཏེ་གི་སྦེ་དེ་ལས་དགེ་འདུན་ད་ང་བཅས་ཞལ་གྲངས་30་དེ་ཅིག་ཕར་ཙ་རི་ལུ་བཏང་། ཏེ་ཁོང་རྣམས་ལུ་ཡང་ད་བཀའ་ཆོས་རོ་སྙོམས་བསྲེ་འཕོ་ཐུབ་པ་ལྔ་རྟེན་འབྲེལ་གྱི་སྐོར་དེ་བཟུམ་སྦེ་དོ་ཧ་སྐོར་གསུམ་འདི་ཚུ་ཆ་མཉམ་དབང་དང་བྱིན་རླབས་ཏེ་ཆོས་ཀྱི་སྦྱིན་པ་དེ་ལས་ཏེ་ཟང་ཟིང་གི་སྦྱིན་པ་ཡང་ཏེ་ཁོང་ལུ་ག་དགོ་མི་གི་ཟས་གོས་ག་ཅི་ར་དགོ་རུང་ཏེ་ཨ་ནཱ་ལས་སྦེ་ཏེ་འགྲོ་མགོན་བསོད་ནམས་རྒྱལ་མཚན་ལུ་དེ་ལས་མི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་གནང་། ཏེ་ན་བཟའ་ཁོ་ར་ལུ་བཞེས་ནི་གི་ན་བཟའ། ཏེ་གཞན་ཏེ་ནཱ་ལས་ཕར་འགྱོ་མི་འདི་ཚུ་ཕར་ཙ་རི་ལུ་ད་སྒྲུབ་པ་ལུ་བྱོན་མི་ཨིན་པས་སྨོ། ཏེ་དེ་ཚུ་ནང་ལུ་གོས་མེད་མི་ལུ་གོས། ཞྭམོ་མེད་མི་ལུ་ཞྭམོ། ལྷམ་མེད་མི་ལུ་ལྷམ། ལྟོ་གོས་ཆོས་གསུམ་སྦེ་ད་ཨ་ནི་སྦེ་གནང་སྟེ་གི་མཛད་ཅི་ཟེར། ད་ང་གིས་ད་ནཱ་ལས་ཕར་ཙ་རི་ལུ་ཏེ་ད་མི་བཏང་ནི་འདི་ཏེ་རི་ཁྲོད་བཏང་ནི་འདི་ཏེ་ད་རེས་མཐའ་མ་ཨིན་འོང་ཟེར། ཏེ་ཧ་ལམ་ཅིག་ཏེ་ད་ཞལ་ཆེམས་བཟུམ་ཅིག་སྦེ་གསུངམ་ཨིན་མས་ཟེར། དེ་ལས་ཏེ་ལོག་ཡར་ལྷ་ས་ལུ་བྱོན། ཏེ་ཇོ་བོ་རྣམ་གཉིས་ལུ་ཡང་ད་རུང་ཞལ་ཟས་འདི་ཚུ་ཕུལ། དེ་ལས་ཏེ་ཡར་ལུ་གསེར་གདུང་མར་མེ་འདི་ཚུ་མཆོད་པ་འདི་ཚུ་སྔར་བ་ལྷག་སྦེ་ཕུལ། ཏེ་དེ་ལས་དགུན་ཡར་འབྲུག་སེ་བ་བྱང་ཆུབ་གླིང་ལུ་བཞུགས། ད་ཨ་ནཱ་ལུ་ཡར་བཞུགས་པའི་སྐབས་ལུ་ད་ཁྱེད་ར་ཆ་ཁྱབ་ཆོས་གདམས་ངག་བྱིན་རླབས་ག་ཅི་ར་དགོ་རུང་ཞུ་སྨ་རེ་ཟེར། ད་ང་བཅས་ལོག་ཅི་ལོག་ཅི་མི་ཕྱདཔ་འོང་ཟེར། ད་ཨ་ནི་གསུང་གི་མཐའ་མ་བཟུམ་སྦེ་ཏེ་ད་དེ་ལས་ཏེ་ག་ར་ཝའི་ད་འབདན་ད་གནམ་མེད་ས་མེད་མི་བཞུགས་ནི་བཟུམ་སྦེ་གསུངས་ཏེ་སྨོ་ཤིག་ཟེར། དེ་ལས་ཏེ་ག་ར་ཏེ་དེ་ལས་ཏེ་རང་རང་སོ་སོ་གི་དེ་ལས་བྱ་བ་ག་ཅི་ཡོད་རུང་བཞག་སྟེ་གི་སྦེ་ཏེ་བླ་མའི་གི་ཞབས་ས་ལས་ཏེ་དེ་ལས་ཏེ་ཆོས་དབང་གདམས་ངག་འདི་ཚུ་ཧེ་མ་མ་ཐོབ་མི་འདི་ཚུ་ཞུ། ད་ཨ་ནི་སྦེ་འབྲུག་ལུ་བཞུགས་བཞུགས་པ་ར་ཨ་ཙི་ཙི་སྐུ་སྙུང་ཅི་ཟེར་མས། སྐུ་སྙུང་སྟེ་གི་སྦེ་ཏེ་མར་ར་ལུང་ལུ་བྱོན། དེ་ལས་ཏེ་དེ་ནང་ལུ་ཏེ་ར་ལུང་ལྷོད་ཞིནམ་ལས་དེ་ལས་ཏེ་སྐུ་ཡི་གི་རིམ་གྲོ་འབད་མི་འདི་ཚུ་གིས་ཏེ་ད་ཐབས་རྣམ་པ་སྣ་ཚོགས་ཏེ་ལེ་ཤ་ག་དེ་སྦེ་འབད་ས་ཅི་རུང་ཏེ་གནམ་མེད་ས་མེད་ར་ཏེ་སྐུ་ཁམས་འདི་དྭངས་མ་བཏུབ་སྦེ་འབདཝ་ད་ལུ་ཏེ་ཨ་ནི་གི་སྐབས་འདི་ལུ་ཏེ་ད་ཇོམོ་རྒན་མོ་ཅིག་ཡོདཔ་ཨིན་ཟེར་མས། ཨ་ནི་གིས་ཏེ་རྒན་མོ་ཅིག་དང་དེ་ལས་རྒནམོ་འདི་གི་མཚམས་རྒནམོ་འདི་གི་བུམོ་ལོ་8་འབད་མི་ཅིག། ད་ཨ་ནི་ཁོང་གཉིས་ལུ་སྣང་ཚུལ་ཐ་དད་སྦེ་མཐོང་ནུག་ཟེར་མས་པ། དེ་ལས་གཅིག་ལུ་རྒན་མོ་གཅིག་གིས་རྒན་མོ་འདི་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཆོས་རྗེ་བློ་གྲོས་སེང་གེ་འདི་སེང་གེ་གཅིག་གུ་ཆིབས་ཏེ་གི་སྦེ་དཔའ་བོ་མཁའ་འགྲོ་མང་པོ་གིས་བསྐོར་ཏེ་གི་སྦེ་ནམ་མཁའ་འཇའ་དང་འོད་དེ་ལས་གདུགས་དང་རྒྱལ་མཚན་རོལ་མོ་གི་སྒྲ་དང་བཅས་ཏེ་གི་སྦེ་ཏེ་གཞན་ཁ་ལུ་གདན་དྲངས་པའི་གི་ཏེ་སྣང་བ་ཅིག་ཨ་ནི་སྦེ་བྱུང་ནུག་ཟེར་ཨིན་མས། དེ་ལས་ཨ་ནི་སྦེ་བྱུང་སྟེ་གི་ད་དེ་ཁར་ལུ་ཏེ་ཞིང་ཁམས་གཞན་ཁ་ལུ་བྱོན་ནི་གི་རྟགས་ཨིན་མས་པ་ཏེ། ད་ཨ་ནི་འབདཝ་ད་ལུ་ད་ཡར་ཁོ་རའི་གི་སྐུ་མདུན་ལུ་ཏེ་ཁོ་རའི་གི་ད་ཉེ་ཚན་ཏེ་ང་བཅས་འབད་བ་ཅིན་སྐུ་མཆེད་ཀྱི་རིགས་ད་ཨ་ཞང་ཨ་ནི་འདི་ཚུ་མཇལ་འོང་མི་འདི་ཚུ་ལས་ཏེ་ད་གསུང་གླེང་དང་ཞལ་ཏ་ཏེ་ད་ཞལ་ཆེམས་འདི་ཚུ་མ་བཏུབ་བཏུབ་སྦེ་མཛད། ཏེ་ད་ཨ་ནི་སྐབས་སུ་ལུ་ཏེ་ཆོས་རྗེ་འགྲོ་མགོན་ག་ཅི་ལོ་ང་བཅས་ར་བློ་གྲོས་སེང་གེ་འདི་ ད་ཨ་ནི་གི་སྐབས་ལུ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་ལས་ག་ཅི་ལོ་སྐུ་པར་ཁམས་གསུམ་ཟིལ་གནོན་དང་དེ་ལས་ཁོ་རའི་གི་ཡབ་རྗེ་འཇམ་དབྱངས་སེང་གེ་གི་སྐུ་འདྲ་གཉིས་ཡོད་ནི་མས། ད་ཨ་ནི་གསེར་སྐུ་གཉིས་ལུ་ཏེ་ད་སྤྱན་ཆབ་བྱོན་ཡི་ཟེར། དེ་ཁར་ལུ་ཁོ་མ་བཞུགས་པའི་གི་རྟགས་བཟུམ་ཅིག་སྦེ་ཨིན་མས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་འདྲ་ཁམས་གསུམ་ཟིལ་གནོན་འདི་དང་ཡབ་རྗེ་འཇམ་དབྱངས་ཀུན་དགའ་སེང་གེ་གི་ད་སྐུ་འདྲ་ཡོད་དོ་མས། གསེར་སྐུ་གཉིས་ལས་སྤྱན་ཆབ་བྱོན། དེ་ལས་ད་ཝའི་ད་འབདན་ད་ང་བཅས་ཀྱི་ད་བླ་མ་འདི་མི་བཞུགས་ནི་མས་ཟེར། ཏེ་ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་འཇམ་དབྱངས་བློ་གྲོས་སེང་གེ་འདི་ཏེ་གདན་ས་གི་ཁྲི་ཐོག་ལུ་བྱོན་ཞིནམ་ལས་ཁྲི་ཐོག་གུ་ལུ་ཁོ་གིས་ལོ་གྲངས་30་ལྷག་ཙམ་ཅིག་བཞུགས་ནུག། ད་ཡབ་འདི་དགུང་ལོ་34་ལས་དགོངས་རྫོགས་ཟེར་བ་ཏེ་སྨོ། ཡབ་དང་ཕྱད་པའི་ཁོ་སྐུ་ཚེ་རིངམོ་ཏེ་ཨིན་མས། ད་ཨ་ནི་འབདཝ་ད་ལུ་དགུང་ལོ་30་ལྷགཔ་ཅིག་བཞུགས་ཏེ་གི་སྦེ་འགྲོ་དོན་མཛད་པའི་གི་མཐའ་མ་ལུ་དེ་ལས་ང་བཅས་ར་ད་ཨ་ནཱ་ལུ་དགུང་ལོ་གི་ཚད་འདི་མ་གསུངས་བཟུམ་ཅིག་འདུག། ང་ད་དགུང་ལོ་གི་ཚད་འདི་ད་ཅི་ཀུན་མཁྱེན་ནང་ཡོད་པ་སྨོ། ལྷོ་རུ་འཁྲུངས་ཟེར་སྨོ་ཤིག། དེ་ལས་སྐུ་ལུས་མ་སྤངས་པ་ཟེར། དེ་ལས་མཁས་གྲུབ་ལེགས་པ་ཆོས་རྗེ་དགུང་ལོ་46་པ་ལུ་གཤེགསཔ་མས་ཨིན་མས། དགུང་ལོ་46་ལུ་དགོངས་པ་རྫོགས་རྫོགསཔ་མས་ལགས། ད་དགུང་ལོ་30་ལྷགཔ་ཅིག་ཏེ་རུང་ཁྲི་ཐོག་ལུ་ཏེ་ར་ལུང་གི་གདན་ས་ལུ་བཞུགས་མི་ཁྲི་ཐོག་གུ་བཞུགས་མི་གི་གྲས་ལས་ཡུན་རིང་ཤོས་ཅིག་ཨིན་མས། ད་ཁོ་ཡང་ཨིན་མས། ད་གནམ་ལོ་འབད་བ་ཅིན་ཏེ་ལྕགས་ཕོ་རྟ་ལོ། ད་ང་བལྟ་བ་ཅིན་དེ་ཁ་ལུ་ཡོད་ཅིག་དུས་རབས་དྲུག་པ་ནང་ཨིནམ་བཟུམ་ཅིག་འདུག། ཏེ་ལྕགས་ཕོ་རྟ་ཡི་ལོ་སྟོན་ཟླ་ཐ་ཆུང་ཟེར། སྟོན་ཟླ་ར་བ་འབྲིང་པོ་ཐ་ཆུང་ཟེར་བ་ཅིན་ཟླཝ་10་དེ་ཅིག་ཁར་ཕོག་ནི་བཟུམ་ཅིག་འདུག། ཐ་ཆུང་གི་དེ་ལས་ཏེ་ཟླཝ་10པའི་གི་21་ལུ་མས་ལགས། དེ་ལས་གཟུགས་སྐུ་ཏེ་ད་རྣམ་པ་གཉིས་ཏེ་ཆོས་སྐུ་གི་ངང་དུ་ཐིམ་ཡི། ད་ཨ་ནི་སྦེ་ཏེ་དགོངས་པ་རྫོགས་པའི་གི་སྐབས་ལུ་ཡང་ཏེ་ང་བཅས་ར་སྒྲ་འོད་དེ་ལས་བར་སྣང་ལུ་སྒྲ་ནམ་མཁའ་ལུ་འོད་ས་གཡོ་བ་ཟེར། སྒྲ་འོད་ཟེར་གསུམ་གདུང་གིས་ཏག་ཏག་བཅད། མཁའ་སྤྱོད་ཆེན་པོའི་ཞིང་དུ་འཕོ་བར་ཤོག་ཟེར་ང་བཅས་ར་སྨོན་ལམ་བཏབ་ད་ཨ་ནི་བཏབ་པས་སྨོ། ད་ཨ་ནི་སྦེ་འབད་དེ་ལས་ས་ཡོམ་རྐྱབ་ནི། ཏེ་ནམ་མཁའ་ལུ་འཇའ་ཚོན་སྣ་ལྔ་གི་གུང་རིམ་པ་གསུམ་སྦེ་ཕུབ་ནི། དེ་ལས་ལྷ་རྣམས་ཀྱིས་ཏེ་ཡར་ལས་མར་མེ་ཏོག་གི་ཆར་བབས་ད་ལུ་ང་བཅས་ནཱ་མེ་ཏོག་གི་ཆར་བབས་མས་ཟེར་མི་འདི་ཡར་ལས་མར་ལྷ་གིས་མེ་ཏོག་གཏོར་ཡི་ཟེར་མས་པ། ངོ་མ་འདི་ལགས། དོན་དག་ངོ་མ་འདི་ཨ་ནི་ད་རིས་མེ་ཏོག་གི་ཆར་བབས་ཨ་ནི་སྦེ་འབད་སོངམ་ད་ལུ་ད་རུང་སྐྱེས་བུ་དམ་པ་འདི་ཚུ་ད་ཨ་ནི་འདི་ཚུ་ལུ་ལྷ་དཀར་ཕྱོགས་སྐྱོང་བའི་ལྷ་འདི་ཚུ་གིས་རྒྱབ་སྐྱོར་ཏེ་དད་པ་དང་མོས་གུས་ཡོདཔ་འདི་ལེགས་སོ་གི་ཆེད་དུ་ལུ་ཏེ་ཡར་ལས་མར་མེ་ཏོག་འཐོར། དཔེར་ན་རབ་གནས་དང་འདི་ཚུ་གི་སྐབས་སུ་ཏེ་མེ་ཏོག་འཐོར་བ་ཅིན་ལེགས་སོ་གི་མེ་ཏོག། ད་ཁོང་སྐུ་མྱ་ངན་ལས་འདས་པའི་སྐབས་ལུ་མེ་ཏོག་འཐོར་མི་འདི་ཁོང་ཡར་གདན་འདྲེན་ཞུ་སྟེ་གི་སྦེ་ཨིན་མས། དག་པའི་ཞིང་ཁམས་གཞན་ཁ་ལུ་ཏེ་གདན་འདྲེན་ཞུ་ཡི་གི་རྟགས་ཨིན་ཟེར་ང་བཅས་ར་མེ་ཏོག་གི་ཆར་བབས་མི་འདི་ཨ་ནི་མས་ལགས། ད་གཞན་ཏེ་བར་སྣང་ལས་ཅིག་ག་ནི་སྦེ་མེ་ཏོག་གི་ཆར་ག་དེ་བབས་ནི་ཏེ་ཨིན་མས། ཨ་ནི་སྦེ་ཏེ་ལྷ་རྣམས་ཀྱིས་ནམ་མཁའ་ལས་མར་མེ་ཏོག་གི་ད་ཆར་ཁ་བ་བུ་ཡུག་འཚུབས་པ་ལྟ་བུ་ཕབ་པས་ཟེར་ཨིན་མས། ད་སྐུ་གདུང་ཞུགས་ལ་ཕུལ། ད་སྐུ་གདུང་ལུ་མེ་མཆོད་ཕུལཝ་ད་ལུ་ཡང་ཏེ་གདུང་རུས་ལུ་ཏེ་ད་བདེ་མཆོག་ལྷན་སྐྱེས་སྤྱན་རས་གཟིགས་སྒྲོལ་མ་ལ་སོགས་པའི་གི་སྐུ་རང་བྱོན་ལེ་ཤ་ཅིག་བྱོན་ཡི་ཟེར་མས་ལགས། དེ་ལས་ད་ཁོ་ར་གི་དགོངས་རྫོགས་ཀྱི་རིམ་པ་འདི་ཚུ་ཡང་དེ་ལས་ཏེ་ག་ཅི་ལོ་མ་ཐུབ་ཐུབ་སྦེ་འབད། གདན་ས་ཡ་བཞི་འདི་ཚུ་ལུ་ཡང་ཏེ་ང་བཅས་ར་བཞུགས་མི་གི་དགེ་འདུན་པ་འདི་ཚུ་ལུ་དགོངས་རྫོགས་ཀྱི་རིམ་པ་གསོལཝ་གསོལ་ཇ་ཕྱག་འགྱེད་འབུལ་བ་འདི་ཚུ་མ་ཐུབ་ཐུབ་སྦེ་ཕུལ། དེ་ལས་ཕར་ང་བཅས་ར་ཚལ་གུང་ཐང་བླ་མ་ཞང་གི་གདན་ས། ད་ང་བཅས་ར་ཡར་བོད་ལུ་གནས་སྐོར་འགྱོ་མི་ཚུ་གིས་ཨིན་ཅི་མིན་ཅི་ཨ་ནི་ཚལ་གུང་ཐང་འདི་མཇལ་དགོ་པས་ལགས། ཚལ་གུང་ཐང་འདི་ང་བཅས་ར་བཀའ་བརྒྱུད་གོང་མ་འདི་ཚུ་གནམ་མེད་ས་མེད་གཙོ་བོ་སྟོནམ་མས་པ། ཏེ་ཨ་ནཱ་ར་ལུང་གི་འདི་ཚུ་གིས་གནམ་མེད་ས་མེད་གཙོ་བོ་སྟོནམ་ཨིན་པས་ལགས། ཨ་ནི་འབདཝ་ད་ལུ་ཚལ་གུང་ཐང་ཐེལ་གྱི་གདན་ས་གཙོ་བོ། དེ་ལས་ད་དབུས་ཕྱོགས་ཀྱི་དགེ་འདུན་ད་ག་ཏེ་ཡོད་པ་དེ་བཟུམ་སྦེ་དཔལ་ལྡན་ས་སྐྱ་ད་འདི་ཚུ་དེའི་སྐབས་ལུ་གྲགས་ཆེ་བའི་དགེ་འདུན་ལེ་ཤ་འདུག་པ། ཨ་ནི་ཚུ་ནང་ལུ་འབད་ཏེ་ད་གོས་དང་ཇ་བུ་རམ་ཏེ་རང་རང་སོ་སོ་གི་ཕྱག་འགྱེད་དགོངས་རྫོགས་ཀྱི་མཆོད་པ་འདི་ཚུ་མ་ཐུབ་ཐུབ་སྦེ་ཕུལ་ཟེར་མས་ལགས། ཏེ་གཙང་ཕྱོགས་སུའང་ཏེ་ད་ལས་དེ་དང་འདྲ་བར་ཏེ་དབུས་ཀྱི་ཕྱོགས་ཀྱི་དགེ་འདུན་གཙང་གི་ཕྱོགས་ཀྱི་དགེ་འདུན་འདི་ཚུ་ནང་ལུ་ཏེ་དགོངས་རྫོགས་རྒྱ་ཆེན་པོ་བསྒྲུབས། གདུང་མཆོད་ཟླཝ་ཕྱེད་དང་གཉིས་ཀྱི་བར་དུ་ལུ་ཏེ་གདུང་གི་ཆོ་ག་ང་བཅས་འབད་བ་ཅིན་ཏེ་གསུང་ཆོག་གནང་སྟེ་གི་བདེ་མཆོག་13་དེའི་སྐབས་སུ་བླམ་མཆོདཔ་མི་འཁྲུགས་པ་ཀུན་རིག། ད་ཀུན་རིག་འདི་ད་རེས་ནངས་པ་ང་བཅས་མི་འཁྲུགས་འདི་གིས་བཏང་སྦེ་འཐུས་སྦེ་བཞག་མས་པ། ཀུན་རིག་འདི་གནམ་མེད་ས་མེད་བཏང་ནི་གི་དར་ཁྱབ་མ་འགྱོ་བས་ལགས། ཀུན་རིག་འདི་རུང་ས་སྐྱ་གི་ཕྱོགས་ལུ་འབད་བ་ཅིན་ཏེ་ཡོངས་གྲགས་ཨིན་མས། ས་སྐྱ་གི་ཕྱོགས་ལུ་འབད་བ་ཅིན་ཏེ་མི་ཤི་མི་གི་འདི་ཀུན་རིག་ར་བཏངམ་མས་པ། ང་བཅས་ནང་འབད་བ་ཅིན་མི་འཁྲུགས་བཏངམ་མས། ཀུན་རིག་རྣམ་པར་སྣང་མཛད་ཟེར་སྨོ། ད་གང་ལྟར་ཡང་ཏེ་སྨན་བླ་བཅས་ཀྱི་སྒྲུབ་པ་ཏེ་མཆོད་པ་སྣ་ཚོགས་འདི་ཚུ་ཕུལ། ད་དེ་ལས་ཏེ་ཁོ་རའི་གི་སློབ་མ་དང་འདི་ཚུ་གིས་ཏེ་ང་བཅས་ར་ཕྱི་རབས་གདུལ་བྱ་འདི་ཚུ་གི་མོས་པའི་གི་རྟེན་སྦེ་ཏེ་བླ་མའི་གི་དགོངས་རྫོགས་ཀྱི་སྐུ་རྡོ་རྗེ་འཆང་གི་སྐུ་འདྲ་གནམ་མེད་ས་མེད་ཀྱི་ད་ལུང་མ་ཏེ་ཀླུ་སློབ་མས་ལགས། ཤིན་ཏུ་སྒྲོས་གཙང་བ་ཅིག་བཞེངས། ཏེ་དེ་གི་ནང་ཁོངས་ནང་ལུ་ད་ཧེ་མ་བླམ་འདི་ཚུ་གིས་འདི་མང་ཤོས་ཅིག་ཨ་ནི་མེན་མས་ལགས། བླམ་ཁོང་རའི་གི་སྐུ་འདྲ་མི་བཞེངས་པར་ཏེ་ང་བཅས་ར་སྟོན་པ་འབད་རུང་འཇམ་པའི་དབྱངས་འབད་རུང་ཨོ་རྒྱན་གུ་རུ་འབད་རུང་རྡོ་རྗེ་འཆང་འབད་རུང་ཨ་ནི་སྐུ་བཞེངསམ་མས་པ། དགོངས་རྫོགས་ཀྱི་ཆེད་དུ། ད་ཨ་ནཱ་ལུ་གཟུངས་གཞུག་འདི་ཏེ་བླམ་ཁོང་རའི་གི་ཏེ་ད་རིང་བསྲེལ་སྐུ་གདུང་ལས་བྱུང་བྱུང་མི་གི་ན་བཟའ་མས། ཨ་ནི་རིང་བསྲེལ་གྱི་རིགས་ད་ད་ལྟོ་ཡར་ལས་མར་བྱུང་མི་གི་ང་བཅས་ར་ཏེ་ལ་ལུ་ཅིག་རུང་སྐུ་ཡི་རུས་པ་ལུ་ཏེ་ཡི་དམ་གྱི་ལྷ་ཡི་སྐུ་འདི་ཚུ་བྱོན་མས་སྨོ། ཨ་ནི་འདི་ཚུ་ཕུལཝ་ཨིན་པས། དེ་ལས་ཁོང་རའི་གི་ན་བཟའ་དང་ཨ་ནི་འདི་ཚུ་ཡང་ཕུལཝ་ཨིན་པས། ད་ཨ་ནི་ལུགས་སྲོལ་ཨ་ནི་སྦེ་འདུག་ཟེར་ཞུ་ནི་ལགས། རང་གི་རྩ་བའི་བླ་མའི་གི་ཏེ་དགོངས་རྫོགས་ལུ་ཨིན་ཅི་མིན་ཅི་བླམ་ཁོ་རའི་གི་སྐུ་འདྲ་བཞེངས་དགོ་ཟེར་མིན་ནུག་མས། ད་ཨ་ནི་འབདཝ་ད་ལུ་ཏེ་ཧེ་མ་ཏེ་ང་བཅས་ར་བཀའ་བརྒྱུད་བླམ་གོང་མ་འདི་ཚུ་ཡང་ཨ་ནི་སྦེ་འདུག། ལ་ལུ་ཅིག་ཞལ་ཆེམས་ར་ཁྱེད་ང་དགོངས་རྫོགསཔ་ད་ལུ་ངེ་གི་སྐུ་འདྲ་མ་བཞེངས་ཟེར། དེ་བ་འདི་ཨོ་རྒྱན་གུ་རུ་རིན་པོ་ཆེའི་སྐུ་འདྲ་བཞེངས་ད། ལ་ལུ་ཅིག་སྤྱན་རས་གཟིགས་བཞེངས། ལ་ལུ་ཅིག་རྡོ་རྗེ་འཆང་། ཏེ་མང་ཆེ་བ་ཅིག་གིས་ཏེ་ར་ལུང་གི་ལུགས་སྲོལ་ལས་འབད་བ་ཅིན་ཡང་གོང་བླ་མ་གི་ཚུ་གིས་སྟོན་པ་ཤཱཀྱ་ཐུབ་པ་ར་བཞེངསམ་ཨིན་པས་ལགས། ཤཱཀྱ་ཐུབ་པ་བླམ་གཤགསཔ་ད་ལུ་ཏེ་བླམ་རེ་རེ་གཤགསཔ་ད་ལུ་ཤཱཀྱ་ཐུབ་པའི་གི་སྐུ་བཞི་བཞི་དེ་རེ་བཞེངས། གདན་ས་རེ་རེ་ནང་ལུ་རེ་རེ་ཕུལ་ལོ་རྒྱུས་གུ་ལས་མར་ཐོན་ཡོདཔ་སྨོ་ཤིག་ལགས། ཏེ་དེ་ནང་ལུ་གཟུངས་གཞུག་འདི་ཚུ་ཏེ་ཁོང་རའི་གི་སྐུ་གདུང་རིང་བསྲེལ་འདི་ཚུ་བཙུགསཔ་ཨིན་པས་ལགས། ད་ཨ་ནི་འདི་ཚུ་ལོ་རྒྱུས་སྦེ་ཞུ་བཞག་པས་ལགས། ནཱ་ལས་ཕར་ང་བཅས་ར་ཡང་ཏེ་མ་འོངས་པ་ནང་ལུ་ཏེ་ཁྱེད་རའི་གི་བླམ་འདི་ཚུ་དགོངས་པ་རྫོགས་ཕྱག་ལེན་བསྟར་དགོ་པ་ཅིན་ཏེ་སྔོན་བྱོན་བཀའ་བརྒྱུད་གོང་མའི་གི་རྣམ་ཐར་འདི་ཚུ་ལུ་གཞི་བཞག་སྟེ་གི་སྦེ་ཧེ་མ་ཨ་ནི་སྦེ་མཛད་ནུག་སྨ་རེ་ཟེར། ང་བཅས་ཨ་ནི་སྦེ་འབད་དགོ་ཟེར་མི་ཅིག་ཨ་ནི་ལུ་ཏེ་ཡར་ལས་མར་བརྒྱུད་པའི་གི་ཏེ་ད་ཕྱག་སྲོལ་མ་ཉམས་པར་མཐོང་བ་བརྒྱུད་པའི་གི་ཕྱག་ལེན་འདི་ཁག་ཆེ་བས་ལགས། ད་ ད་ཨ་ནི་སྦེ་འབད། དེ་ལས་ཏེ་ཨ་ནི་འཇམ་དབྱངས་བློ་གྲོས་སེང་གེ་གིས་བཟུམ་ཅིག་འབད་བ་ཅིན་ཏེ་ད་ཁོ་གི་སྐུ་འདྲ་འདི་ཏེ་རྡོ་རྗེ་འཆང་སྦེ་བཞེངས་ཅི་ཟེར་མི་ཏེ་ལུང་མ་སྦེ་གནམ་མེད་ས་མེད་མ་བཏུབ་བཏུབ་སྦེ་དེ་ནང་ལུ་གཟུངས་གཞུག་འདི་ཚུ་ཁོ་རའི་གི་སྐུ་རུས་ལས་བྱོན་མི་གི་ད་ལྷ་རང་བྱོན་འདི་ཚུ་གིས་གཙོས་པའི་གི་ཏེ་གཟུངས་འབུམ་ཕུན་སུམ་ཚོགས་པ་སྦེ་ཕུལ། ཏེ་རབ་གནས་ཀྱི་སྐབས་སུ་ལས་ཏེ་གནམ་མེད་ས་མེད་རྟགས་དང་རྟེན་འབྲེལ་ཨ་ནི་སྐུ་འདི་ལུ་རབ་གནས་འབདཝ་ད་ལུ་ཡང་ཏེ་བར་སྣང་ལུ་ཏེ་འཇའ་འོད་ད་ང་བཅས་ར་ནམ་མཁའ་ལུ་འོད་འཇའ་འོད་བར་སྣང་ལུ་སྒྲ། དེ་ལས་མེ་ཏོག་གི་ཆར་དཔག་ཏུ་མེད་པ་བབས། ཏེ་རབ་གནས་རྒྱས་ཤིང་རྒྱས་པ་སྦེ་གྲུབ་སྟེ་གི་སྦེ་ཏེ་དེ་གི་ང་བཅས་ར་མཆོད་རྟེན་ག་ཅི་ལོ་སྐུ་བཞེངས་མི་གི་ལྷ་བཟོ་འདི་ཚུ་ལུ་གནང་སྦྱིན་མ་བཏུབ་བཏུབ་སྦེ་གནང་སྦེ་སྦེ་ཏེ་དུས་མཆོད་ཏེ་ད་ར་ལུང་ལུ་ཕུལ། ད་གདན་ས་ཡ་བཞི་ནང་ར་ཡོདཔ་འོང་ལགས། འཇམ་དབྱངས་ཀུན་བློ་གྲོས་སེང་གེ་གི་སྐུ་མཆོད་འདི་ཚུ་ཏེ་ད་རྟེན་ས་མ་གི་བཙུགས་དགོ་པ་ད་སློབ་མ་འདི་ཚུ་གིས་ལགས། ད་ཨ་ནི་སྦེ་བཞག་སྟེ་གི་སྦེ་ཡོད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་འཇམ་དབྱངས་བློ་གྲོས་སེང་གེ་གི་སློབ་མ་འདི་ང་བཅས་ར་ཏེ་ད་ཧེ་མ་ཏེ་ཁོ་ར་ཆོས་ལུགས་འདི་ཇོ་ནང་པ་ཨིན་པས་ལགས། ཏེ་ཆོས་ལུགས་ཇོ་ནང་པ་ཏེ་ལོ་མཉམ་མེད་མཁྱེན་བརྩེ་རྟོགས་ལྡན་ཟེར་སླབ་པའི་དམ་པ་དངོས་གཉེར་མ་ཟེར་སླབ་མས་སྨོ། ཨ་ནི་ཏེ་དུས་འཁོར་ལུ་མཁས་པ་མཐར་ཕྱིན་པ་ཅིག་གིས་དེ་ལས་ཏེ་ང་བཅས་ར་འཇམ་དབྱངས་བློ་གྲོས་སེང་གེ་གི་ཞབས་ལུ་གཏུགསཔ་ད་ལུ་དེ་ལས་ཏེ་རྟོགས་པའི་གི་ཡེ་ཤེས་ཁྱད་པར་ཅན་འཁྲུངས་ཏེ་གི་སྦེ་ཏེ་ད་ལྟོ་ཡང་སྐུ་ལུས་མ་སྤངས་པར་ཡང་གནས་ཆེན་གངས་བཟང་གི་མཆོད་གནས་ལུ་བཞུགས་ཏེ་གི་ཡོད་ཟེར་ཨིན་མས། ད་ཨ་ནི་གི་ཞལ་སློབ་ད་ལྟོ་ཀུན་མཁྱེན་གྱིས་གསུངས་དོ་བཟུམ་སྦེ་ཏེ་གྲུབ་ཆེན་བློ་གྲོས་མཆོག་ལྡན། དེ་ལས་གྲུབ་ཆེན་དཀོན་མཆོག་བསམ་གྲུབ། མཁས་གྲུབ་ལེགས་པ་རིན་ཆེན་གསུམ་ཨ་ནི་མཉམ་མེད་མཁྱེན་བརྩེ་རྟོགས་ལྡན་གྱི་སློབ་མ་ཨིན་མས་ལགས། ཏེ་གྲུབ་ཆེན་དཀོན་མཆོག་བསམ་གྲུབ། མཁས་གྲུབ་ལེགས་རིན། ད་ཨ་ནི་ལས་གྲུབ་ཆེན་དཀོན་མཆོག་བསམ་གྲུབ་དང་མཁས་གྲུབ་ལེགས་རིན་ཟེར་མི་འདི་གི་སློབ་མ་འདི་ཏེ་འཁྲུལ་ཞིག་ནམ་མཁའི་རྣལ་འབྱོར་ཨིན་མས། ཏེ་འཁྲུལ་ཞིག་ནམ་མཁའི་རྣལ་འབྱོར་གྱི་སློབ་མ་འདི་ཏེ་ང་བཅས་ར་འབྲུག་པ་རྒྱལ་དབང་རྗེ་ཟེར་ཏེ་བླ་མ་བླ་བརྒྱུད་ཀྱི་རིམ་པ་འདི་ཨ་ནི་སྦེ་ཨིན་ཟེར་མས་ལགས། ད་ད་རིས་ད་ཨ་ནི་ད་རིས་སེང་གེ་མཚན་ཅན་དགུ་འདི་ད་རིས་མཇུག་བསྡུ་དགོ་འདྲས་མནོ་ནི། ཏེ་དེ་འབདཝ་ད་ལུ་ད་ང་བཅས་ར་ཡར་ལས་མར་སེང་གེ་མཚན་ཅན་ག་ར་ཅོག་ར་འཐདཔ་སྦེ་རྣམ་ཐར་རྒྱས་ཤིང་རྒྱས་པ་སྦེ་བཤད་སྨོ་ལགས། ཏེ་ལ་ལུ་ཅིག་རྒྱས་པ་སྦེ་བཤད། ལ་ལུ་ཅིག་ཏེ་མ་བཤད་པར་བཞག་པ་ཅིན་མི་བཏུབ་པས་མནོ། ཏེ་ང་རའི་གི་ཁ་ཐུག་ལས་རྩ་འགེངས་ཏེ་གི་ལགས། དེ་ལས་ཏེ་ཡར་ལས་མར་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་མི་འདི་གིས་དམིགས་བསལ་གྱིས་ང་བཅས་ར་ད་རེས་ནངས་པ་ང་གིས་ལོག་སྟེ་ར་ཞུ་དོ། ང་བཅས་ར་གདན་རབས་ནོར་བུའི་གི་བརྒྱུད་པ་འདི་ང་བཅས་ཀྱི་ནང་ལུ་ཨིན་ཟེར། ད་ཨ་ནི་གདན་ས་བརྒྱུད་པའི་གི་བླ་མ་འདི་ཚུ་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་ཆ་མཉམ་ར་གདན་ས་བརྒྱུད་པ་ཨིན་ལགས། ད་ཨ་ནི་གཙོ་བོ་བཏོན་ཏེ་ཞུ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ནངས་པ་སེང་གེ་མཚན་ཅན་དགུ་པ། ཏེ་ནངས་པ་སེང་གེ་མཚན་ཅན་དགུ་པ་ཏེ་ཆོས་རྗེ་ཤེས་རབ་སེང་གེ་ཟེར་མི་འདི་ཏེ་ནངས་པ་ལས་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ།